ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐ་ཀ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིམ་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རིས་ལས་འགོ་བཙུགས་ཏེ་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་23པ་འདི་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་ཉིནམ་དང་པའི་ནང་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ད་ཏེ་ཉིནམ་ལྔ་གི་སྨོན་ལམ་ཆེན་མོ་འདི་གཟའ་ཟླཝ་གི་ཚེ་གྲོལ་གནང་ནི་གི་ལས་རིམ་འདུག། ཏེ་སྨོན་ལམ་ཆེན་མོ་འདི་ཡང་འཛམ་གླིང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། སྤུ་ན་ཁ་རྫོང་དང་ཁུ་རུ་ཐང་གི་བར་ན་སྣུམ་འཁོར་ཐུག་རྐྱེན་བྱུང་ནི་ཉེན་ཁ་ཡོད་མི་དང་ཏེ་ལམ་འདི་བདའ་སྟེ་སྣུམ་འཁོར་རྒྱུན་འགྲུལ་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་སྤུ་ན་ཁ་རྫོང་ཁག་བདག་སྐྱོང་གིས་ལམ་འདི་རྒྱ་སྐྱེད་འབད་ནིའི་འཆར་གཞི་འདུག། ཏེ་དེ་གི་དོན་ལུ་གོང་འཕེལ་གྱི་ལས་འགུལ་བཅུ་པའི་ནང་ལས་དངུལ་ཀྲམ་ས་ཡ་49ལྷགཔ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཀོད་དེ་ཡོདཔ་ཨིན་མས། ཏེ་ད་རེས་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་ཏེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། རྫོང་ཁག་བདག་སྐྱོང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཁ་ཐུག་ལས་ལམ་འདི་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་མ་ཚད་མ་དངུལ་ཆ་འཇོག་གནང་པ་ཅིན་མི་ལམ་ཡང་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ད་རེས་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ས་གནས་ཀྱི་མི་སེར་ཚུ་གིས་ལམ་འདི་རྒྱ་སྐྱེད་འབད་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་ཞུ་བ་ཚར་ལེ་ཤ་ཅིག་ར་འབད་ནུག། ལམ་འདི་ཡང་སྤྱི་ལོ་1971ལུ་བསལ་ཡོདཔ་ཨིན་མས། ཅ་རྩི་ཤུགས་འགྱོ་བ་ཅིན་ག་རི་འགྲོ་ནི་ཉེན་ཁ་འདུག་ཟེར་ཞུ་ནི་ལགས། དེ་ནང་དེ་ཉིན་ལས་དེ་ལས་ག་རི་མངམ་སྦེ་འགྱོ་སྒང་ལས་སྦོམ་དང་ཕྱད་པའི་སྒང་ལས་ཏེ་འཛུལ་ས་མེད་པའི་སྒང་ལས་ཏེ་མི་འགྱོ་ས་གི་རྐང་ལམ་མི་གི་ཨ་ནི་ཕུཊ་པཱཐ་ཟེར་སླབ་མི་ལགས། ཨ་ནི་མི་གི་རྐང་ལམ་འདི་མེད་པའི་སྒང་ལས་ཏེ་དེ་ལས་སྟབས་མ་བདེཝ་སྦོམ་ར་ཐོན་མས། ག་རི་བཏང་མི་གནམ་མེད་ས་མེད་འདྲོག་མ་འདྲོག་ལེ་ཤ་ཐོནམ་སྨོ་ཤིག་ལགས། ག་རི་ཤུགས་ཚད་ལས་ཏེ་ག་ལོ་ཨ་ནི་ཤུགས་ཚད་ལས་ཀྱི་བཏང་མི་ཚུ་ད་ཕྱད་པའི་སྒང་ལས་ཏེ་ད་རང་གིས་བཟུང་བཟུང་ར་མེད། དེ་ལས་ཏེ་རང་གིས་བཟུང་མ་ཚུགས་པ་ཅིན་དེ་ལས་ཏེ་ག་རི་ཐུག་རྐྱེན་འབྱུང་ནི་ཉེན་ཁ་གནམ་མེད་ས་མེད་སྦོམ་འདུག་ལགས། ད་ལམ་འདི་རྒྱ་ཆུང་དྲགས་སྦེ་ར་ཡོད་ལགས། ལམ་འདི་རྒྱ་ཆུང་དྲགས་ཡོད། མི་རློབས་འདི་ད་ལོ་གཅིག་ལོ་གཅིག་མངམ་འགྱོ། འབད་སྒང་ལས་ཏེ་ང་བཅས་ད་ང་བཅས་ཟེར་མི་ད་རླུང་འཁོར་བཏང་མི་ག་ར་འབད་རུང་ཏེ་ད་ཐུག་རྐྱེན་བྱུང་ནི་གི་ཉེན་ཁ་སྦོམ་སྦེ་ར་ཡོད། ཏེ་བྱུང་སྟེ་བྱུང་ཡང་བྱུང་ཡི་ལགས། དེ་ནང་ལས་ནཱ་ང་བཅས་ཁྲོམ་གྱི་སི་ཀུལ་ཁུ་རུ་ཐང་གི་སི་ཀུལ་ཅིག་དེ་ལས་ཡར་འགྱོ་ཅིག་ང་བཅས་ར་ཡར་སྤུ་ན་ཁ་གི་སི་ཀུལ་གཉིས་ཀྱི་ཏེ་དྲོ་པ་ཕྱི་རུ་ཨ་ལུ་ཚུ་ཏེ་ཡར་དང་མར་སྦེ་འགྱོ་འབད་བའི་སྐབས་ལུ་ཏེ་ང་བཅས་ཡར་དང་མར་ཏེ་ད་འགྲོ་དོན་འབད་བའི་སྐབས་ལུ་ཏེ་ཨ་ནཱ་ལུ་སྟབས་མ་བདེཝ་ཐུག་རྐྱེན་བྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ལགས། ག་རི་ལམ་རྒྱ་ཆུང་ཞིནམ་ལས་མ་པ་ལས་ག་རི་དུང་ཨ་ནི་བཟུམ་མའི་ར་ལུསཔ་མས་ལགས། ཏེ་སྐབས་ལུ་ཁ་སྐད་མི་ག་རི་དུང་ང་བཅས་ལུ་སྟབས་མ་བདེཝ་སྦོམ་འདུག་ལགས། ལམ་འདི་ང་བཅས་སེལ་དགོཔ་རྒྱ་སྐྱེད་བཏང་དགོཔ་འདི་ཁག་ཆེ་ར་ཆེ་ལགས། མི་ལམ་འགྱོ་ས་ཅིག་བཟོ་ལགས། ཕུཊ་པཱཐ་ཅིག་བཟོ། དེ་ལས་ང་བཅས་ར་ག་རི་ལམ་འདི་རྒྱ་སྐྱེད་ཅིག་བཏང་པ་ཅིན་སྟབས་མ་བདེཝ་འདི་སྟབས་བདེ་ཏོག་ཏོ་འགྱོ་ནི་མས་ལགས། དེ་དང་གཅིག་ཁར་མོ་ཆུ་གི་སྣུམ་འཁོར་བཞག་ས་དང་ལྕང་ཡུལ་གྱི་བར་ན་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་རྫོང་ཁག་བདག་སྐྱོང་གིས་ལམ་འདི་བདའ་སྟེ་མི་ལམ་བཟོ་ནི་གི་དོན་ལས་གོང་འཕེལ་གྱི་ལས་འགུལ་ཆུང་བའི་ནང་ལས་དངུལ་ཀྲམ་ས་ཡ་14ལྷགཔ་ཅིག་བགོ་བཀྲམ་འབད་དགོ་པའི་གྲོས་ཆོད་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དགེ་ལེགས་ཕུག་ཁྲོམ་འདི་གཙང་སྦྲ་དང་ལྡན་པའི་ཁར་མཛེས་ཆ་དང་ལྡན་པའི་བཟོ་ནིའི་དོན་ལུ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་མི་ཚུ་གིས་ཁྲོམ་ཁ་ལས་ཕར་སྒོ་ནོར་སེམས་ཅན་ཚུ་འཁྱམས་སྡོད་མི་མཐོང་པ་ཅིན་ཏེ་ཁྲོམ་སྡེ་བདག་སྐྱོང་ལུ་སྙན་ཞུ་འབད་བ་ཅིན་འཐུས་ཐོབ་ནི་ཨིན་མས། ཏེ་ཐབས་ལམ་འདི་ཡང་ཁྲོམ་སྡེ་ཚོགས་སྡེ་གིས་ཟླཝ་ཨ་རྟག་ར་སྤྱི་ཚེས་2པ་འདི་ཆ་སྙོམས་མེད་པའི་ཉིནམ་སྦེ་ངོས་འཛིན་འབད་མི་དང་ཏེ་དགེ་ལེགས་ཕུག་གི་མཐའ་འཁོར་འདི་གཙང་སྦྲ་དང་ལྡན་པའི་བཞག་ནི་ནང་ལུ་བརྩོན་ཤུགས་བསྐྱེད་མི་དང་འཁྲིལ་ཏེ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་སྒོ་ནོར་སེམས་ཅན་ཚུ་སྣང་མེད་སྦེ་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། ཏེ་ཁྲོམ་སྡེ་གིས་སླབ་མི་ནང་ཐབས་ལམ་དེ་སྦེ་སྟོན་མི་འདི་ཡང་སེམས་ཅན་ཚུ་གིས་ཤིང་དང་མེ་ཏོག་ཚུ་མེདཔ་བཏང་དོ་ཡོདཔ་མ་ཚད་མཐའ་འཁོར་གནས་སྟངས་ཡང་ཁམས་ལོག་སི་སི་བཟོཝ་མས་ཟེར་ཨིན་མས། མི་ཚུ་གིས་སེམས་ཅན་ག་ཐོབ་སྦེ་འཁྱམས་སྡོད་མི་ཚུ་ཁྲོམ་སྡེ་ལུ་སྙན་ཞུ་འབད་བ་ཅིན་དེ་གི་དགའ་ཚོར་སྦེ་སེམས་ཅན་གྱི་ཇོ་བདག་ལུ་ཉེས་བྱ་བཀལ་ཡོད་མི་ལས་འཐུས་ཕྱེད་ཀ་ཐོབ་ནི་ཨིན་མས། ཏེ་སེམས་ཅན་གྱི་ཇོ་བདག་ཚུ་འགོ་དང་པ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་ཐེངས་གཉིས་པའི་ནང་འབད་བ་ཅིན་སྟོང་ཕྲག་2། དེ་ལས་ཐེངས་གསུམ་པའི་ནང་ཨིན་པ་ཅིན་དངུལ་ཀྲམ་སྟོང་ཕྲག་3་བཀལ་ནི་ཨིན་མས། ཨ་ནི་འབདཝ་ད་ལུ་ད་རིས་ནངས་པ་ང་བཅས་ཀྱིས་ད་གཙོ་བོ་ར་ག་དེ་ཐོནམ་སྨོ་ཟེར་ང་བཅས་ནང་ལས་ནང་འཁོད་ནང་ལས་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་མིན་འདུག་ཟེར་ཞུ་ནི་ལགས། ད་གཙོ་བོ་ར་ཕྱི་ཁར་ང་བཅས་ཁྱིམ་ཚང་རྒྱ་གར་ནང་ཨ་ནི་སྨོ་ལགས་མ། ད་ག་རི་ནང་ལས་ད་གཙོ་བོ་ར་ང་བཅས་ཀྱི་ནོར་སེམས་ཅན་དེ་ལས་ར། དེ་ལས་རྟ་འདི་ཚུ་གནམ་མེད་ས་མེད་འོང་པས། མངམ་ར་ང་བཅས་ཀྱི་ནོར་དང་ད་ར་འདི་ཚུ་འོང་པས། ཏེ་ང་བཅས་ནཱ་ཁྲོམ་སྡེ་ནང་ལུ་དང་པ་ད་གཙང་སྦྲ་ལུ་ཐིག་ཏེ་ལུ་གནོད་མི་གཉིས་ཅིག་ལུ་ང་བཅས་ཀྱི་ད་མེ་ཏོག་དང་སྐྱེད་ཚལ་ལྡུམ་ར་ལེ་ཤ་བཟོ་སྟེ་ཡོད་སྨོ་ལགས། ཨ་ནི་ཚུ་ཡང་ག་ར་ཨིན་པས། ད་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་གིས་ང་བཅས་ལྟ་རྟོག་འབད་ནི་དེ་ལས་ང་བཅས་ད་ལྟོ་ད་རང་བཞིན་མཐའ་འཁོར་གྱི་སྡེ་ཚན་ནང་ལུ་ལྟ་རྟོག་པ་ཅིག་འདི་ཚུ་འདི། སོ་ཨ་ནི་འདི་ང་བཅས་ཁྲོམ་སྡེ་ལུ་གནམ་མེད་ས་མེད་ལཱ་འདི་ཏོག་ཏོ་སྦེ་འགྱོ་ནི་བཟུམ་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་ཅིག་མི་ཞུ་དོ་བཟུམ་སྦེ་ང་བཅས་རྐྱངམ་གཅིག་གུ་བཀལ་བཞག་པ་ཅིན་ང་བཅས་ཀྱི་མི་གཅིག་འདི་གིས་ལཱ་ཁག་མི་ཚུགས་པས་ལགས། ས་གནས་མ་འདྲཝ་མ་འདྲཝ་ཁ་ལས་ཐོན་འོངམ་ད་ལུ། དེ་དང་གཅིག་ཁར་ཁྲོམ་སྡེ་ཚོགས་སྡེ་གིས་དགེ་ལེགས་ཕུག་ཁྲོམ་སྡེ་ནང་ཡོད་པའི་ལུང་ཕྱོགས་ཡིག་ཚང་ཚུ་གིས་ཡང་ད་ལས་ཕར་ཟླཝ་ཨ་རྟག་ར་སྤྱི་ཚེས་2པ་འདི་ཆ་སྙོམས་མེད་པའི་ཉིནམ་སྦེ་ངོས་འཛིན་འབད་དགོ་པའི་གྲོས་ཐག་བཅད་ནུག། ཏེ་ཉིནམ་དེ་ཁར་ཡིག་ཚང་གི་ལས་བྱེདཔ་ག་ར་གིས་ཡིག་ཚང་གི་མཐའ་འཁོར་ལས་ཕར་ཆ་སྙོམས་ཚུ་འཐུ་དགོ་ནི་ཨིན་མས། ཐབས་ལམ་དེ་སྦེ་སྟོན་མི་འདི་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དམིགས་ཡུལ་དང་འཁྲིལ་ཏེ་དགེ་ལེགས་ཕུག་ཁྲོམ་འདི་གཙང་ཏོག་ཏོ་དང་སྐྱིད་ཉམས་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཡོངས་ལ་དགོན་པ་ལུ་བདུན་ཕྲག་གཅིག་གི་རིང་གནང་མི་ཕུར་པའི་སྒྲུབ་ཆེན་འདི་ད་རིས་གྲོལ་གནང་ནུག། ཏེ་པདྨ་དགའ་ཚལ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་བརྒྱ་ལས་བཅད་དེ་དགོན་པའི་རྡོ་གཅལ་ནང་དྲོ་པ་ཆུ་ཚོད་4ལས་བཙོང་མི་ཨིན་མས། ཏེ་ཕུར་པའི་སྒྲུབ་ཆེན་འདི་ཡང་འབྲུག་གི་རང་བཙན་དང་ཏེ་དམག་འཁྲུག་ཚུ་ཞི་ནི་གི་དོན་ལས་གཞི་བཙུགས་འབད་ནུག། ཡོངས་ལ་དགོན་པ་འདི་ཡང་ཤར་ཕྱོགས་ལུང་ཕྱོགས་ནང་ཕྱག་དང་མཆོད་པ་ཕུལ་སའི་ཡོངས་གྲགས་ཅན་གྱི་དགོན་པ་ཅིག་ཨིན་མས། ཏེ་དགོན་པ་འདི་ཡང་དུས་རབས་18པའི་ནང་མཁས་གྲུབ་འཇིགས་མེད་ཀུན་གྲོལ་གྱིས་གདན་ས་བཅགས་གནང་ནུག། བོད་དང་རྒྱ་དམག་ཟེར་ཏེ་དེ་སྒང་ནི་ཕན་ཡོད་དོ་མས། ཏེ་རྒྱ་དམག་ཐོན་པའི་སྒང་ཏེ་ད་བཟློག་ཐབས་ཅིག་ཏེ་ག་གིས་འབད་རུང་འབད་མ་ཚུགས་པར་ལོག་ཤུལ་མ་ནཱ་ཏེ་འཇིགས་མེད་ཀུན་གྲོལ་བླམ་ལུ་ཞུ་སྦེ་ཏེ་ང་བཅས་ནཱ་སྒྲུབ་ཆེན་འདི་ཚོགས་གནང་ཞིནམ་ལས་ཏེ་ཨ་ནི་རྒྱ་དམག་འདི་ཨ་ནི་ལས་བཟློག་ཞིནམ་ལས་དེ་ལས་ཏེ་ཕུར་པ་ཏེ་ལོ་ལྟར་བཞིན་གནང་སྦེ་ཏེ་འདི་གིས་ཏེ། བྱུང་རབས་དང་འཁྲིལཝ་ད་དགོན་པ་འདི་སྤྱི་ལོ་1968ལུ་བླམ་བསོད་ནམས་བཟང་པོ་གིས་རྒྱ་སྐྱེད་གནང་མི་དང་བསྟུན་བྱིན་ཅན་གྱི་ནང་རྟེན་དང་མཆོད་རྟེན་ཚུ་བཞེངས་གནང་ནུག། དེ་ལས་སྤྱི་ལོ་1969ལུ་ལོ་ལྟར་ཕུར་པའི་སྒྲུབ་ཆེན་འདི་གཞི་བཙུགས་གནང་ཡོདཔ་མ་ཚད་འཆམ་དང་གཞན་མི་ཆོས་སྤྱོད་ཀྱི་ལས་རིམ་ཚུ་ཡང་ལོག་འགོ་བཙུགས་ཡོདཔ་ཨིན་མས། ཏེ་མི་རྒན་ཤོས་ཚུ་གིས་སླབ་མི་ནང་སྒྲུབ་ཆེན་འདི་ས་གནས་འདི་ནང་གི་མ་དོ་བར་སྤྱིར་རྒྱལ་ཁབ་ལུ་ཡང་ཕན་ཐོགས་ཡོད་ཟེར་བཤད་ཅི། ཏེ་རི་སི་དགོན་པ་དང་ཤར་ནི་ཡོངས་ལ་དགོན་པ་ད་ཀ་ཀ་ནི། ང་བཅས་ཀྱི་ཕམ་ཚུ་གིས་ཤར་སྟོད་ཁ་ཐུག་ལུ་རིགས་གསུམ་དགོན་པ་དང་ཤར་སྨད་ཁ་ཐུག་ཡོངས་ལ་དགོན་པ་ལུ་ཕུར་པའི་སྒྲུབ་ཆེན་གནང་མི་འདི་གིས་དམག་འཁྲུག་ཚུ་ཞི་ཡོདཔ་སྦེ་བཤད་ནི་ཡོད། དེ་བཟུམ་སྦེ་སྤྱི་ལོ་2003ལུ་དམག་འཁྲུག་ཐོན་པའི་སྐབས་ཡང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ས་མཐོང་ཡི། གནམ་མེད་ས་མེད་ངལ་རངས་ཏོག་ཏོ་ཨ་ནི་ཞི་བདེ་ལེགས་པོ་བདེ་བ་ཨ་ནི་ཞུ་ལེ་ལགས། ཏེ་སྒྲུབ་ཆེན་གྱི་ཉིནམ་མཇུག་ལུ་པདྨ་དགའ་ཚལ་རབ་སྡེའི་བླམ་གནས་བརྟན་གྱིས་ཕུར་པའི་དབང་གནང་ནུག། དེ་བཟུམ་སྦེ་དད་ཅན་གྱི་མི་སེར་ཚུ་གིས་བྱིན་ཅན་གྱི་ནང་རྟེན་ཕུར་པ་ལས་བྱིན་རླབས་དང་དངོས་གྲུབ་ཚུ་ཡང་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་16 ཆད་པའི་17 གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལཱ་འབད་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་18 གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཀླུ་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དུར་ས་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་8པའི་23ལས་29དང་སྤྱི་ཟླ་9པའི་སྤྱི་ཚེས་25ལས་སྤྱི་ཟླ་10པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་འདི་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་17626336དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི། སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་ བདེན་བིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། ད་ཆུ་ཁྱེར་མོ་ཨ་ཟེར། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་འདི་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་འདིའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ད་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་ མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨོམ་ལ་བརྒལ་ཏེ་གི་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གི་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གི་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གི་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནི་གིས། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཡོད། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ད་ཤོ་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ཨ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆེན་གྱི་དུང་འཁོར་ཡོད་པས། ཏེ་ཨ་ཡི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པ། ཨ་ནི་ཚུ། ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆར་པའི་མེ་གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུ་ནང་ལུ་བཞོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བཞོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི་ཨིན་མས་ལགས། ཤེས་ཐོབ་སྦེ་སྦེ། ཏེ་ཏེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨའི། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་སྟེ་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་སྨོ་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་རྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མི་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ཨ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ར་ནུག་པ། ནི་ཅོམ་ཅིག་མེན་མས། ཟངས་མདོག་དཔལ་རི་ཅོམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་ད་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་ད་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་འགྲིམ་འགྲུལ་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གི་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཁ་ཐུག་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་དགུ་པའི་གི་དབྱིན་ཚེས་8་ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014་ཟླ་དགུ་པའི་ཚེས་8་ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ ཏེ་ད་ནཱ་འབད་བ་ཅིན་ག་དེ་འབད་རུང་མར་མཇལ་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་འདི་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགསཔ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གིས་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་འདི་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་གཏོར་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་འདི་ནང་གི། ཏེ་འདི་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་བརྒྱ་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ཨིན་ན་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་ཨིན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་ད་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲངས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་ཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་པ་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་རབས་འདི་ང་བཅས་ཀྱི་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གི་སྦེ་རུང་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གི་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གི་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། I pray for all of us to be born in the Zangthor Pelri in the next life. Thank you. We hope so. Nice to see you. We hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་ཙམ་ཅིག། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། དེ་ཡང་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པས་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨིན་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ཨིན་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་འོང་དུས་ཀྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མར་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིང་པ་འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་ཆུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། བླམ་ག་ནི་ཨིན་ན། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་ གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས། ཏེ་གུ་རུ་གི་ཡོད་དོ་ཨིན་ལགས། མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཤར་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཤར། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད་པས། ལགས། ད་ཨ་ནཱ་ལུ་ཚུར་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱིན་མི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུར་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་སྦེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་བཅིངས་ཏེ་གིས་སྦེ་ཕོ་ཤ་10གྱི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་སྐུ་མགྲོན་འདི་ནཱ་སྟག་ཚང་ལམ་གྱི་སྦེ་མཇལ་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱི་མཇལ་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་སྦེ་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་བ་ཅིན། ལགས། ལྡེབས་རིས་ནང་ལུ། ཏེ་དེ་ནང་རྟེན་གྱི་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དུང་འཁོར་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་བཏོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དུང་འཁོར་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གྱིས་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གྱིས་ཚུགས་པས་ཟེར། ཏེ་ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་ཐོནམ་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དུང་འཁོར་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧ་པོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མི་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མི་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བྱ་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་ལས་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོ་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རོགས་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་སྒར་ས་པདྨ་སྒར་ས་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་ཅིག་སྦེ་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་ཡུམ་རིན་པོ་ཆེ་གིས་ཏེ་རོགས་ཟངས་མདོག་དཔལ་ཅིག་བཞེངས་ནི་གི་རོགས་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རོགས་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རོགས་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཨེ་ནཱ་རོགས་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོ་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོ་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་གང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་གང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌི་ཨོ་ལྟ་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་ཧོན་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ནཱ་གི་གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུ་ཅིག་རིན་མེད་སི་སི་སྦེ་བཀའ་གནང་སྦེ་མ་གི་ལཱ་འདི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་ཞིནམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་ཞིནམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་ཕེབས་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་KV་66འབད་མི་ཌབ་ལ་སར་ཀུཊ་ཊེ་རཱནསི་མི་ཤཱན་ལའིན་དང་GIS་གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་འབྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་གོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་གོ་བཙེམ་ཤེས་མི་ཚུ་གིས་17912175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ། གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུས་པའི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0 MLD water treatment plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ རིན་བསྡུར་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་9པའི་སྤྱི་ཚེས་25ལུ་ཡིག་ཚང་གི་དུས་ཚོད་ཁར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་དང་འདྲཝ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་རྒྱབ་ཁུངས་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་23པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་དང་ཡུ་རོབ་ཀྱི་ལུང་ཕྱོགས་ནང་བརྡ་བརྒྱུད་ཀྱི་གནས་སྟངས་ཚུ་ལྟ་ཞིབ་འབད་ནིའི་དོན་ལས་འབྲུག་དང་ཡུ་རོབ་དེ་ལས་པ་ཀི་སི་ཐན་དང་རྒྱ་གར་གྱི་མཁས་མཆོག་ཚུ་ཐིམ་ཕུག་ལུ་འཛོམས་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རེས་ལས་འགོ་བཙུགས་ཏེ་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་23པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་ཉིནམ་དང་པའི་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ད་ཉིནམ་ལྔ་གི་སྨོན་ལམ་ཆེན་མོ་དེ་གཟའ་ཟླཝ་གི་ཚེ་གྲོལ་གནང་ནི་གི་ལས་རིམ་འདུག། ཏེ་སྨོན་ལམ་ཆེན་མོ་དེ་ཡང་འཛམ་གླིང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ད་རེས་རྩི་རང་དུང་ལ་སྒང་རྒེད་འོག་ལྷ་ཁང་གི་སྐུ་འདྲ་གཉིས་རབ་གནས་གནང་ནུག། དེ་ཡང་ད་མ་ཕིཊ་9.5འབད་མི་སྤྱན་རས་གཟིགས་དང་ཕིཊ་5ལྷགཔ་ཅིག་འབད་མི་ཞབས་དྲུང་གི་སྐུ་འདྲ་གཉིས་དེ་ཏེ་རྒེད་འོག་དེ་ནང་ལས་སྤུན་ཆ་གཉིས་ཀྱིས་འགྲོ་སོང་དངུལ་ཀྲམ་ས་ཡ་གཅིག་མ་ལངམ་ཅིག་བཏང་སྟེ་ཕུལ་ནུག། ཏེ་དེ་དང་གཅིག་ཁར་ལས་ཚོགས་སློབ་དཔོན་གྱིས་ཉིནམ་ཁམས་ཅིག་ཁར་ལྷ་ཁང་ནང་འཛོམས་མི་དད་ཅན་གྱི་མི་སེར་ཚུ་ལུ་མ་ཎི་ལུང་དང་སྤྱན་རས་གཟིགས་ཀྱི་དབང་ཡང་གནང་ཡོདཔ་ཨིན་མས། རབ་གནས་གནང་བའི་སྐབས་འགྲོ་སོང་དངུལ་ཀྲམ་འབུམ་ལྔ་ལྷགཔ་ཅིག་གནས་མི་དེ་ཡང་ཏེ་ཁོང་སྤུན་ཆ་གཉིས་ཀྱིས་བཏང་ནི་ཨིན་མས། རང་རོགས་ཀྱི་ལ་བུ་ཚུན་ཏེ་ཕྱི་ནི་ཆོ་ལེ་ཤི་ལོ་པེ་ཆུ་ཟེ་མ་པེ་ཆུ་མ་ལམ་པ་ཕམ་ནམ་ཆུང་བ་བག་ཚུ་སྡུག་པོ་བ་དེ་གི། ང་ར་ཉམ་ཆུང་ཅིག་འབདཝ་ལས་དཔེ་ཆ་ལྟ་མ་ཚུགས་ནི་དེ་གིས་གཞན་མི་ཚུ་བཟུམ་སྦེ་ལཱ་འབད་མི་ཚུགས། ཏེ་འབད་ཐབས་ག་ནི་ཡང་མེདཔ་ལས་ཨ་ལན་གྱིས་བཙོང་མི་ཏི་རུ་ཚུ་ཆུད་ཟོས་མ་བཏང་པར་རང་དང་འདྲ་བའི་སེམས་ཅན་ཐམས་ཅད་བདེ་སྐྱིད་དང་ལྡན་བཅུག་ཟེར་བའི་སྨོན་ལམ་བཏབ་ཞིནམ་ལས་ཕོ་རྒནམ་དང་གཅིག་ཁར་བསྟུན་གྲོས་འབད་དེ་སྐུ་འདྲ་འདི་ཕུལ་ནི་སྦེ་ཐག་བཅད་ཅི། ཡུ་བ་ནོང་ཅོ་ནང་སྨོན་ལམ་བཏབ་ནི་རོ་ཨ་ཏ་ག་བསྟུན་ཆ་ཨ་ནི་ནི་ཨ་ཏི་གི་རོ་གི་འདི་ལ་འགྲིག་པས་ཨ་ནི། ང་དང་འདི་འདི་ད་ཤ་ཝམ་ལུང་ཤིང་དུ་ལྟ་བུ་འབྲུ་བའི་བུ་འབྲུ་བའི་བུ། ཝམ་རོང་ལུ་འབད་བ་ཅིན་འོང་འབབ་བཟོ་སའི་གཞི་ག་ནི་ཡང་མེདཔ་ལས་དེ་བཟུམ་ཅིག་ཕུལ་མ་ཚུགསཔ་འོང་། ཏེ་སྣུམ་འཁོར་ལམ་མེད་པའི་སྐབས་ཁུར་ཆ་ག་ར་སྒལ་པར་འབག་སྟེ་བསྐྱལ་དགོ། ཨིན་རུང་ནཱ་ལྷོད་པའི་ཤུལ་མ་ཨ་ལན་ཇི་གིས་ལཱ་འབད་ནི་འགོ་བཙུགས་ཅི། ཏེ་ནུ་གཅུང་གིས་སླབ་དོ་བཟུམ་སྦེ་ཞལ་འདེབས་ག་ལས་ཡང་མ་ལྷང་། ཨིན་རུང་དག་པ་ཅིག་གིས་འཆར་གཞི་འདི་གི་སྐོར་ལས་ཁ་སླབ་པའི་སྐབས་གནང་སྟེ། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་གིས་ཧེ་མའི་ཟླཝ་ནང་ས་བརྐོ་མི་འཕྲུལ་ཆས་ཅིག་གིས་ཨམ་སྲུ་ཅིག་དང་ཏེ་མོ་གི་བུམོ་གནས་བཏང་པའི་ཤུལ་ལུ་ཤི་རྐྱེན་བྱུང་མི་གི་གནད་དོན་དེ་ཁ་ཙ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་སྐྱེས་ལོ་18ལང་མི་འཕྲུལ་ཆས་བཏང་མི་དེ་ཡོདཔ་དེ་ལུ་སྲོག་ཐོག་གི་ཉེས་འཛུགས་བཀལཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་སྲོག་ཐོག་གི་གནོད་འགེལ་དེ་དབྱེ་རིམ་བཞི་པའི་ཉེས་ཅན་འབདཝ་ལས་ཏེ་བཙོན་ཁྲིམས་ལོ་3ལས་5ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་བཟོ་སྐྲུན་ལས་སྡེ་འདི་ལུ་འབྲུག་གི་ཞི་བའི་ཉེས་ཁྲིམས་བཅའ་ཁྲིམས་ཀྱི་དོན་ཚན་89པ་དང་འཁྲིལ་ཏེ་ལག་གཡོག་སྤྲོད་མི་གིས་བདག་བཟུང་དབང་ཆ་སྤྱོད་པའི་བག་གཡེང་གི་ཉེས་འཛུགས་བཀལ་ཏེ་འདུག། འབྲུག་གི་གསར་གཏོད་གྲོས་འཛོམས་དེ་ཤུལ་མའི་ཟླཝ་གི་བདུན་ཕྲག་དང་པའི་ནང་ལུ་ཏེ་ཉིནམ་གསུམ་གྱི་རིང་སྤ་རོ་སྤང་སྦིས་ས་ལུ་ཡོད་པའི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་དང་འཁྲིལ་ཏེ་ཏེ་རྒྱལ་ཁབ་ཀྱི་མཐོང་ཚུལ་ཚུ་གསལ་སྟོན་འབད་དེ་འབྲུག་གི་སྲོལ་རྒྱུན་དང་ད་རེས་ནངས་པའི་བཟོ་བཀོད་ཚུ་མཉམ་སྡེབ་འབད་དེ་གཞན་དང་མ་འདྲ་བའི་གི་ས་ཁོངས་ཅིག་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་དུང་དཀར་རྫོང་འདི་སྦོམ་ཤོས་ཅིག་དང་གསརཔ་ཅིག་ཨིནམ་ད་དེ་ཡང་ཤེས་རིག་དང་གསར་གཏོད་དེ་ལས་འཛམ་གླིང་གྲོས་བསྡུར་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་ཚོགས་ནི་སྦེ་ཡོད་མི་འབྲུག་གི་གསར་གཏོད་གྲོས་འཛོམས་འདི་སྤ་རོ་སྤང་སྦིས་ས་ལུ་ཡོད་པའི་ཨ་ནི་དུང་དཀར་རྫོང་ནང་སྦེ་འགོ་འདྲེན་འཐབ་ནི་ཨིན་མས། ཏེ་རྫོང་འདི་ཡང་རང་ལུགས་ཀྱི་བཟོ་བཀོད་དང་ད་རེས་ནངས་པའི་མཐུན་རྐྱེན་ཚུ་ལག་ལེན་འཐབ་སྟེ་ག་ནི་བ་མཛེས་ཆ་དང་ལྡནམ་སྦེ་བཞེངས་ཏེ་འདུག་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་གཞི་བཙུགས་མཛད་གནང་མི་རྫོང་འདི་ནང་ལུ་འབྲུག་རྒྱལ་པོའི་གཙུག་སྡེ་ཡོདཔ་ཨིན་མས། སྤ་རོ་ཁྲོམ་ཁ་ལས་ཀི་ལོ་མི་ཊར་18ཀྱི་ས་ཁར་སྒང་ཐོག་ཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཡོད་མི་དུང་དཀར་རྫོང་འདི་མི་དབང་མངའ་བདག་རིན་པོ་ཆེ་གི་དབང་ཕྱུག་རྒྱལ་ཆེན་གྱི་གདན་ས་ཨིན་མི་ལྷུན་རྩེ་རྫོང་ཁག་ནང་ཡོད་པའི་དུང་དཀར་གཡུས་ཚན་ལས་རྟགས་དྲངས་ཏེ་མཚན་གསོལ་གནང་ནུག། ཏེ་དུང་དཀར་རྫོང་གིས་གཞན་མི་རྫོང་ཚུ་བཟུམ་སྦེ་མེན་པར་ཤེས་རིག་དང་གསར་གཏོད་དེ་ལས་འཛམ་གླིང་གི་གྲོས་བསྡུར་འབད་སའི་ལྟེ་བ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཁྱད་པར་འདི་ག་ཏེ་ང་ར་གིས་མཇལ་ཡི་ཟེར་བ་ཅིན་ཕྱི་གི་བཀོད་འདི་ང་བཅས་ར་ནང་པའི་གི་ལམ་ལུགས་སྲོལ་ལྟར་དུ་སྦེ་བཀོད་དེ་ཡོད་དེ་འབད་ས་ཅི་རུང་ར་ཏེ་ད་བཟོ་སྐྲུན་གྱི་ལཱ་གི་ཐད་ཁར་ཡོདཔ་ད་ལུ་ཏེ་དེང་སང་གི་འཕྲུལ་རིག་དང་ཐབས་རིག་འདི་ཚུ་ང་བཅས་ཀྱིས་ཟུང་འབྲེལ་འབད་དེ་སྦེ་བཞེངས་བཞེངསམ་གི་རྫོང་ཅིག་ཨིན་ཟེར་ཞུ་ནི་ཨིན་ལགས། ད་མཐུན་རྐྱེན་འདི་ཚུ་ག་ཅི་ར་ཡོད་ཟེར་བ་ཞུ་བ་ཅིན་ཏེ་རྫོང་ནང་ཚན་ལུ་དང་པ་ར་དཔེ་མཛོད་ཁང་དེ་ལས་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་གྲོས་འཛོམས་ཁང་ཏེ་འདི་གིས་མ་ཚད་པར་ང་བཅས་ར་ དབང་པོ་སྐྱོན་ཅན་ཁོང་གི་ཕན་ཐབས་ལུ་དམིགས་ཏེ་སྦེ་དེང་སང་གི་མཐུན་རྐྱེན་ཨེ་ལི་ཝེ་ཊར་རེམཔ་ཊ་ནལ་འདི་ཚུ་ཏེ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་རྫོང་འདི་གི་ལཱ་འགན་འདི་ཡང་གཞན་མི་རྫོང་ཚུ་དང་ཕྱདཔ་ད་གཞན་དང་མ་འདྲཝ་སྦེ་ཡོད་ཟེར་ཨིན་མས། ཤེས་རིག་ལེགས་བསྒྱུར་གྱི་སྲིད་བྱུས་དང་བསྟུན་ཏེ་སྦེ་སྲིད་བྱུས་ལུ་དམིགས་ཏེ་སྦེ་ཏེ་ང་བཅས་རྫོང་ནང་ཚན་ལུ་ཏེ་འབྲུག་རྒྱལ་པོའི་གི་གཙུག་སྡེ་འདི་ནང་ག་ཅི་ར་ཡོདཔ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ར་ཤེས་རིག་གི་ཞིབ་འཚོལ་གྱི་ལྟེ་བ་ཅིག། སློབ་དཔོན་སློབ་སྦྱོང་གི་ལྟེ་བ་ཅིག། དེ་ལས་སློབ་གྲྭ་ཅིག། ཏེ་འདི་ཚུ་ག་ར་གཞི་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། དེ་ལས་འདི་གིས་མ་ཚད་པར་ང་བཅས་ར་རྫོང་ནང་ཚན་གྱི་མཐུན་རྐྱེན་དང་འཁྲིལ་ཏེ་སྦེ་དུང་དཀར་རྫོང་འདི་ཏེ་ང་བཅས་ར་རྒྱལ་ཡོངས་དང་རྒྱལ་སྤྱི་གི་འཛོམས་འདུ་ཁང་དང་མི་ཊིང་དང་ཀོན་ཕ་རེནསི་སེ་མི་ནར་འདི་ཚུ་གི་གནང་སའི་གི་ས་གོ་ལྟེ་བ་ཅིག་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ཁོ་གིས་འབད་བ་ཅིན་དུང་དཀར་རྫོང་གི་སྔར་སྲོལ་དང་ད་རེས་ནངས་པའི་གནས་སྟངས་ཚུ་མཉམ་སྡེབ་འབད་དེ་འབྲུག་གི་གཞི་འགྱུར་ཚུ་གསལ་སྟོན་འབད་དོ་ཡོདཔ་ལས་འབྲུག་གི་གསར་གཏོད་གྲལ་འཛོམས་ཀྱི་དོན་ལུ་ས་གོ་ལེགས་ཤོམ་ཅིག་ཨིན་ཟེར་བཤད་ཅི། ཏེ་དུང་དཀར་རྫོང་གིས་འབྲུག་པའི་གོང་འཕེལ་གྱི་ངོ་རྟགས་དང་རང་ལུགས་ཀྱི་བཟོ་རིག་ཚུ་ད་རེས་ནངས་པའི་ཤེས་ཡོན་དང་གསར་གཏོད་ཀྱི་དམིགས་ཡུལ་ཚུ་མཉམ་སྡེབ་འབད་དེ་ཡོདཔ་ཨིན་མས། དེ་གིས་སྦེ་རྫོང་འདི་ནང་འབྲུག་པའི་གོང་འཕེལ་གྱི་དོན་ལས་ཐབས་ཤེས་དང་ཐབས་ལམ་ཚུ་བཏོན་ནི་གི་དོན་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་གསལ་བཤད་པ་དེ་ལས་གྲལ་ཁར་གཏོགས་མི་སྟོང་ཕྲག་ལས་བཅད་དེ་འཛོམས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་འདི་གཙང་སྦྲ་དང་ལྡན་པའི་ཁར་མཛེས་ཆ་དང་ལྡན་པའི་བཟོ་ནིའི་དོན་ལུ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། ཏེ་མི་ཚུ་གིས་ཁྲོམ་ཁ་ལས་ཕར་སྒོ་ནོར་སེམས་ཅན་འཁྱམས་སྡོད་མི་ཚུ་ཁྲོམ་སྡེ་བདག་སྐྱོང་ལུ་སྙན་ཞུ་འབད་བ་ཅིན་འཐུས་ཐོབ་ནི་ཨིན་མས། ཏེ་ཐབས་ལམ་འདི་ཡང་ཁྲོམ་སྡེ་ཚོགས་སྡེ་གིས་ཟླཝ་ཨ་རྟག་ར་སྤྱི་ཚེས་2པ་འདི་ཆ་སྙོམས་མེད་པའི་ཉིནམ་སྦེ་ངོས་འཛིན་འབད་མི་དང་ཏེ་དགེ་ལེགས་ཕུག་གི་མཐའ་འཁོར་འདི་གཙང་སྦྲ་དང་ལྡན་པའི་བཞག་ནི་ནང་ལུ་བརྩོན་ཤུགས་བསྐྱེད་མི་དང་འཁྲིལ་ཏེ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་སྒོ་ནོར་སེམས་ཅན་ཚུ་སྣང་མེད་སྦེ་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། ཏེ་ཁྲོམ་སྡེ་གིས་སླབ་མི་ནང་ཐབས་ལམ་དེ་སྦེ་བཏོན་མི་འདི་ཡང་སེམས་ཅན་ཚུ་གིས་ཤིང་དང་མེ་ཏོག་ཚུ་མེདཔ་བཏང་དོ་ཡོདཔ་མ་ཚད་མཐའ་འཁོར་གནས་སྟངས་ཡང་ཁམས་ལོག་སི་སི་བཟོཝ་མས་ཟེར་ཨིན་མས། མི་ཚུ་གིས་སེམས་ཅན་ག་ཐོབ་སྦེ་འཁྱམས་སྡོད་མི་ཚུ་ཁྲོམ་སྡེ་ལུ་སྙན་ཞུ་འབད་བ་ཅིན་དེ་གི་དགའ་ཚོར་སྦེ་སེམས་ཅན་གྱི་ཇོ་བདག་ལུ་ཉེས་བྱ་བཀལ་ཡོད་མི་ལས་འཐུས་ཕྱེད་ཀ་ཐོབ་ནི་ཨིན་མས། ཏེ་སེམས་ཅན་གྱི་ཇོ་བདག་ཚུ་འགོ་དང་པ་ཉེས་བྱ་དངུལ་ཀྲམ་1000་དང་ཐེངས་གཉིས་པའི་ནང་འབད་བ་ཅིན་2000། དེ་ལས་ཐེངས་གསུམ་པའི་ནང་ཨིན་པ་ཅིན་དངུལ་ཀྲམ་3000་བཀལ་ནི་ཨིན་མས། ཨ་ནི་འབདཝ་ད་ལུ་ད་རིས་ནངས་པ་ང་བཅས་ཀྱིས་ད་གཙོ་བོ་ར་ག་དེ་སྦེ་ཐོནམ་སྨོ་ཟེར་ང་བཅས་ནང་ལས་ནང་འཁོད་ནང་ལས་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་མིན་འདུག་ཟེར་ཞུ་ནི་ལགས། ད་གཙོ་བོ་ར་ཕྱི་ཁར་ང་བཅས་ཁྱིམ་ཚང་རྒྱ་གར་ནང་ཨིན་སྨོ་ལགས་མ། ད་ག་རི་ནང་ལས་ད་གཙོ་བོ་ར་ང་བཅས་ཀྱི་ནོར་སེམས་ཅན་དེ་ལས་ར། དེ་ལས་རྟ་འདི་ཚུ་གནམ་མེད་ས་མེད་མེད་པ་མངམ་ར་ང་བཅས་ཀྱི་ནོར་དང་ད་ར་འདི་ཚུ་འོང་པས། ཏེ་ང་བཅས་ནཱ་ཁྲོམ་སྡེ་ནང་ལུ་དང་པ་ད་གཙང་སྦྲ་ལུ་ཐུགས་བརྟན་ལུ་གནོད་མི་གཉིས་པ་ཅིག་ལུ་ང་བཅས་ཀྱི་ད་མེ་ཏོག་དང་སྐྱེད་ཚལ་ལྡུམ་ར་ལེ་ཤ་བཟོ་སྟེ་ཡོད་སྨོ་ལགས། ཨ་ནི་ཚུ་ཡང་ག་ར་ཨིན་པས། ད་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་གིས་ང་བཅས་ལྟ་རྟོག་འབད་ནི་དེ་ལས་ང་བཅས་ད་ལྟོ་ད་རང་བཞིན་མཐའ་འཁོར་གྱི་སྡེ་ཚན་ནང་ལུ་ལྟ་རྟོག་པ་ཅིག་འདི་བཙུགས་ཏེ། སོ་ཨ་ནི་འདི་ང་བཅས་ཁྲོམ་སྡེ་ལུ་གནམ་མེད་ས་མེད་ལཱ་འདི་ཏོག་ཏོ་སྦེ་འགྱོ་ནི་བཟུམ་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་འཇིགས་མེད་ཞུ་དོ་བཟུམ་སྦེ་ང་བཅས་རྐྱངམ་གཅིག་གུ་བཀལ་བཞག་པ་ཅིན་ང་བཅས་ཀྱི་མི་གཅིག་འདི་གིས་ལཱ་ཁག་མི་ཚུགས་པས་ལགས། ས་གནས་མ་འདྲཝ་མ་འདྲཝ་ཁ་ལས་ཐོན་འོངམ་ད་ལུ། དེ་དང་གཅིག་ཁར་ཁྲོམ་སྡེ་ཚོགས་སྡེ་གིས་དགེ་ལེགས་ཕུག་ཁྲོམ་སྡེ་ནང་ཡོད་པའི་ལུང་ཕྱོགས་ཡིག་ཚང་ཚུ་གིས་ཡང་ད་ལས་ཕར་ཟླཝ་ཨ་རྟག་ར་སྤྱི་ཚེས་2པ་འདི་ཆ་སྙོམས་མེད་པའི་ཉིནམ་སྦེ་ངོས་འཛིན་འབད་དགོ་པའི་གྲོས་ཐག་བཅད་ནུག། ཏེ་ཉིནམ་དེ་ཁར་ཡིག་ཚང་གི་ལས་བྱེདཔ་ག་ར་གིས་ཡིག་ཚང་གི་མཐའ་འཁོར་ལས་ཕར་ཕྱགས་སྙིགས་ཚུ་འཐུ་དགོ་ནི་ཨིན་མས། ཐབས་ལམ་དེ་སྦེ་བཏོན་མི་འདི་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དམིགས་ཡུལ་དང་འཁྲིལ་ཏེ་དགེ་ལེགས་ཕུག་ཁྲོམ་འདི་གཙང་ཏོག་ཏོ་དང་སྐྱིད་ཉམས་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་དང་ཁུ་རུ་ཐང་གི་བར་ན་སྣུམ་འཁོར་ཐུག་རྐྱེན་བྱུང་ནི་གི་ཉེན་ཁ་ཡོད་མི་དང་ཏེ་ལམ་འདི་བདའ་སྟེ་སྣུམ་འཁོར་རྒྱུན་འགྲུལ་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་སྤུ་ན་ཁ་རྫོང་ཁག་བདག་སྐྱོང་གིས་ལམ་འདི་རྒྱ་སྐྱེད་འབད་ནིའི་འཆར་གཞི་འདུག། ཏེ་དེ་གི་དོན་ལུ་གོང་འཕེལ་གྱི་ལས་འགུལ་ཆུང་ངུའི་ནང་ལས་དངུལ་ཀྲམ་ས་ཡ་49ལྷགཔ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཀོད་དེ་ཡོདཔ་ཨིན་མས། ཏེ་ད་རེས་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། རྫོང་ཁག་བདག་སྐྱོང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཁ་ཐུག་ལས་ལམ་འདི་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་མ་ཚད་མ་དངུལ་ཆ་འཇོག་གནང་པ་ཅིན་མི་ལམ་ཡང་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ད་རེས་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ས་གནས་ཀྱི་མི་སེར་ཚུ་གིས་ལམ་འདི་རྒྱ་སྐྱེད་འབད་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་ཞུ་བ་ཚར་ལེ་ཤ་ཅིག་ར་འབད་ནུག། ལམ་འདི་ཡང་སྤྱི་ལོ་1971ལུ་བསལ་ཡོདཔ་ཨིན་མས། ད་རྩིས་ཞིབ་འགྱོ་བ་ཅིན་ག་རི་འདུག་ནི་ཡང་ཁ་འདུག་ཟེར་ཞུ་ནི་ལགས། དེ་ནང་དེ་ཉིན་ལས་དེ་ལས་ག་རི་མངམ་སྦེ་འགྱོ་ང་ལས་སྦོམ་དང་ཕྱདཔ་སྒང་ལས་ཏེ་ཟུར་ཟུར་མེད་པའི་སྒང་ལས་ཏེ་མི་འགྱོ་ས་གི་རྐང་ལམ་མི་གི་ ཨ་ནི་ཕུཊ་པཱཐ་ཟེར་སླབ་མི་ལགས། ཨ་ནི་མི་གི་རྐང་ལམ་འདི་མེད་པའི་སྒང་ལས་ཏེ་དེ་ལས་སྟབས་མ་བདེཝ་སྦོམ་ར་ཐོན་མས། ག་རི་བཏང་མི་གནམ་མེད་ས་མེད་འདྲཝ་མ་འདྲཝ་ལེ་ཤ་ཐོནམ་སྨོ་ཤིག་ལགས། ག་རི་ཤུགས་ཚད་ལས་ཏེ་ག་ལོ་ཨ་ནི་ཤུགས་ཚད་ལས་ཀྱི་བཏང་མི་ཚུ་ད་ཕྱེ་བའི་སྒང་ལས་དེ་ལས་ད་རང་གིས་བཟུང་བཟུང་ར་མེད། དེ་ལས་ད་རང་གིས་བཟུང་མ་ཚུགས་པ་ཅིན་དེ་ལས་ད་ག་རི་ཐུགས་འགན་འགྱུར་ནི་ཉེན་ཁ་གནམ་མེད་ས་མེད་སྦོམ་འདུག་ལགས། ད་ལམ་འདི་རྒྱ་ཆུང་དྲགས་སྦེ་ར་ཡོད་ལགས། ལམ་འདི་རྒྱ་ཆུང་དྲགས་ཡོད། མི་རློབས་འདི་ད་ལོ་གཅིག་ལོ་གཅིག་མངམ་འགྱོ། འབད་སྒང་ལས་ཏེ་ང་བཅས་ད་ང་བཅས་ཟེར་མི་ད་རླུང་འཁོར་བཏང་མི་ག་ར་འབད་རུང་ཏེ་ད་ཐུགས་འགན་འགྱུར་ནི་གི་ཉེན་ཁ་སྦོམ་སྦེ་ར་ཡོད། ཏེ་བྱུང་སྟེ་བྱུང་ཡང་བྱུང་ཡི་ལགས། དེ་ནང་ལས་ནཱ་ང་བཅས་ཁྲོམ་གྱི་སི་ཀུལ་ཁུ་རུ་ཐང་གི་སི་ཀུལ་ཅིག་དེ་ལས་ཡར་འགྱོ་ཅིག་ང་བཅས་ར་ཡར་སྤུ་ན་ཁ་གི་སི་ཀུལ་གཉིས་ཀྱི་ཏེ་དྲོ་པ་ཕྱི་རུ་ཨ་ལུ་ཚུ་ཏེ་ཡར་དང་མར་སྦེ་འགྱོ་བའི་སྐབས་ལུ་ཏེ་ང་བཅས་ཡར་དང་མར་ཏེ་ད་འགྲོ་འགྲུལ་འབད་བའི་སྐབས་ལུ་ཏེ་ཨ་ནཱ་ལུ་སྟབས་མ་བདེཝ་ཐུགས་འགན་འགྱུར་ནི་གི་ཉེན་ཁ་སྦོམ་སྦེ་ར་ཡོད་ལགས། ག་རི་ལམ་རྒྱ་ཆུང་ཞིནམ་ལས་མ་པ་ལས་ག་རི་དུང་ཨ་ནི་བཟུམ་སྦེ་ར་ལུསཔ་མས་ལགས། ཏེ་སྐབས་ལུ་ཁ་སྐད་མེད་ག་རི་དུང་ང་བཅས་ལུ་སྟབས་མ་བདེཝ་སྦོམ་འདུག་ལགས། ལམ་འདི་ང་བཅས་སེལ་དགོཔ་རྒྱ་སྐྱེད་བཏང་དགོཔ་འདི་ཁག་ཆེ་ར་ཆེ་ལགས། མི་ལམ་འགྱོ་ས་ཅིག་བཟོ་ལགས། ཕུཊ་པཱཐ་ཅིག་བཟོ། དེ་ལས་ང་བཅས་ར་ག་རི་ལམ་འདི་རྒྱ་སྐྱེད་ཅིག་བཏང་པ་ཅིན་སྟབས་མ་བདེཝ་འདི་སྟབས་བདེ་ཏོག་ཏོ་འགྱོ་ནི་མས་ལགས། དེ་དང་གཅིག་ཁར་མོ་ཆུ་གི་སྣུམ་འཁོར་བཞག་ས་དང་ལྕང་ཡུལ་གྱི་བར་ན་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་རྫོང་ཁག་བདག་སྐྱོང་གིས་ལམ་འདི་བདའ་སྟེ་མི་ལམ་བཟོ་ནི་གི་དོན་ལས་གོང་འཕེལ་གྱི་ལས་འགུལ་ཆུང་བའི་ནང་ལས་དངུལ་ཀྲམ་ས་ཡ་14ལྷགཔ་ཅིག་བགོ་བཀྲམ་འབད་དགོ་པའི་གྲོས་ཆོད་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་དང་ཡུ་རོབ་ཀྱི་ལུང་ཕྱོགས་ནང་བརྡ་བརྒྱུད་ཀྱི་གནས་སྟངས་ཚུ་ལྟ་ཞིབ་འབད་ནིའི་དོན་ལས་འབྲུག་དང་ཡུ་རོབ་དེ་ལས་ལྷོ་ཨེ་ཤི་ཡ་གི་མཁས་མཆོག་ཚུ་ཐིམ་ཕུག་ལུ་འཛོམས་ཡོདཔ་ཨིན་མས། ཏེ་ཁ་ཙ་ཚོགས་མི་ཞལ་འཛོམས་འདི་ནང་ཁ་སླབ་དང་བསམ་འཆར་གསལ་སྟོན་གྱི་ཏེ་དབང་དང་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་དེ་གིས་བཙག་འཐུའི་བྱ་རིམ་ནང་ལུ་ཕན་ནི་གི་སྐོར་ལས་གྲོས་བསྡུར་འབད་ནུག། ཞལ་འཛོམས་འདི་ནང་ཁ་སླབ་ནི་དང་བསམ་འཆར་བཀོད་ནི་གི་དབང་དང་ཨེ་ཨའི་གིས་བཙག་འཐུའི་བྱ་རིམ་ཚུ་ནང་ཕན་ནི་ཡོད་པའི་སྐོར་ལས་གྲོས་བསྡུར་གྱི་ལས་རིམ་ཁག་གཉིས་འགོ་འདྲེན་འཐབ་ནུག། དམིགས་དོན་འདི་ངོ་མ་ར་ཏེ་ང་བཅས་ནཱ་ལྷོ་ཨེ་ཤི་ཡ་གི་ནང་ལུ་དང་ཡུ་རོབ་ལས་ཕར་ང་བཅས་འབྲུག་ལུ་བརྡ་བརྒྱུད་ཀྱི་ནང་ལུ་འགྱུར་བ་ག་དེ་སྦེ་ར་འགྱོ་ནུག་ག་ཨ་ནི་ཧ་གོ་ནི་གི་དོན་ལུ་སྦེ་ཨིན་ཟེར་ཞུ་ནི། འདི་གི་དོན་ལུ་ང་བཅས་ཀྱི་ཏེ་མཁས་མཆོག་འབྲུག་པའི་གི་མཁས་མཆོག་ཕྱི་གླིངཔ་གི་མཁས་མཆོག་མར་རྒྱ་གར་གྱི་མཁས་མཆོག་ཁོང་རྣམ་པ་སྣ་ཚོགས་སྦེ་ནཱ་གདན་འདྲེན་ཞུ་སྟེ་གི་སྦེ་ད་རེས་ཉིནམ་གཅིག་གི་རིང་ལུ་སྦེ་ང་བཅས་ཏེ་གོ་བསྡུར་ཞལ་འཛོམས་འདི་ཨ་ནི་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཏེ་གྲོས་བསྡུར་གྱི་སྐབས་ལུ་སི་རི་ལང་ཀ་གི་གསལ་བཤད་འབད་མི་ཅིག་གིས་འཛམ་གླིང་ནང་གནས་ཚུལ་ཐོབ་དབང་འདི་རང་དབང་སྦེ་བཞག་ནི་ནང་གདོང་ལེན་ཡོད་པའི་སྐོར་ལས་བཤད་ནུག། The fourth pillar or fourth estate. དམངས་གཙོའི་རིང་ལུགས་ནང་བརྡ་བརྒྱུད་འདི་མེད་ཐབས་མེདཔ་ཅིག་ཨིན་རུང་བརྡ་བརྒྱུད་འདི་སྲིད་དོན་དང་དཔལ་འབྱོར་གྱི་དབང་ལུ་ཐལཝ་ཨིན་པས། དེ་འབདཝ་ལས་ལྟ་རྟོག་འབད་མི་གི་འགན་ཁུར་འདི་མེདཔ་བཟུམ་ཅིག་ཨིན་པས། དེ་གིས་སྦེ་མི་ཚུ་གི་ཁ་ཐུག་ལས་བརྡ་བརྒྱུད་ལུ་བློ་གཏད་མེདཔ་སྦེ་འགྱོཝ་ཨིན་པས། So the due role of watchdog role is missing now. ད་རུང་ཁོ་གིས་སླབ་མི་ནང་ནང་དོན་བཟོ་མི་དང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་ཡང་གནས་ཚུལ་བརྟག་དཔྱད་དང་རྩོམ་སྒྲིག་པའི་བྱ་རིམ་ཚུ་བརྩིས་ཏེ་བརྡ་བརྒྱུད་ཀྱི་བྱ་རིམ་མེད་པར་གནས་ཚུལ་ཚུ་སྤེལ་དོ་ཡོདཔ་ལས་བརྡ་བརྒྱུདཔ་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཨེ་ཨའི་གི་འཕྲུལ་རིག་གོང་འཕེལ་དང་བསྟུན་ལུང་ཕྱོགས་ནང་ཚོགས་རྒྱན་བཙུགས་མི་ཚུ་བརྒྱུད་སྐུལ་འབད་ནི་གི་དོན་ལས་བཙག་འཐུའི་བཀོད་སྒྲ་ནང་སྲིད་དོན་ནང་གྲལ་ཁར་གཏོགས་མི་ཚུ་གིས་རང་སོའི་བརྡ་འཕྲིན་ཚུ་བཏང་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་བརྡ་བརྒྱུད་ཀྱི་ལཱ་འབད་མི་ཚུ་གིས་ཚོགས་རྒྱན་བཙུགས་ཐངས་དང་བཙག་འཐུའི་གྲུབ་འབྲས་ལུ་ཐོ་ཕོག་ནི་གི་འོས་འབབ་ཀྱི་ཐད་ཁར་བདེན་ཁུངས་ཀྱི་དྲི་བ་བཀོད་དོ་ཡོདཔ་ཨིན་མས། Imran Khan was removed. ཨིམ་རཱན་ཁཱན་འདི་པ་ཀི་སི་ཐན་གྱི་སྤྱི་ཚོགས་ནང་ཚོགས་རྒྱན་བཙུགས་ཏེ་ཡོད་ས་ནང་ལས་བཏོན་བཏང་ཡོདཔ་ལས་ད་རེས་བཙོན་ཁང་ནང་ཡོདཔ་ཨིན། ཨིན་རུང་ཨེ་ཨའི་གི་འཕྲུལ་རིག་གིས་ཨིམ་རཱན་ཁཱན་ཨིནམ་བཟོ་སྟེ་ཚོགས་རྒྱན་བཙུགས་མི་ཚུ་ལུ་གསལ་བཤད་འབད་ཡོད་པའི་གློག་བརྙན་ཅིག་ཁོང་ར་གི་ཚོགས་པ་གིས་ན་ཧིང་སྤྱི་ཟླ་12པའི་སྤྱི་ཚེས་17གྱི་ཚེ་གསར་བཏོན་འབད་ནུག། ཏེ་མི་ས་ཡ་ཕྱེད་དང་དགུ་དེ་ཅིག་གིས་ཨ་ནི་གློག་བརྙན་འདི་ཨིམ་རཱན་ཁཱན་ངོ་མ་མེན་ཟེར་མ་ཤེས་པར་བལྟ་ནུག། Not knowing that this was not the real Imran Khan. ཏེ་ཨེ་ཨའི་གི་འཕྲུལ་རིག་ལག་ལེན་འཐབ་ནི་གི་རྣམ་པ་མ་འདྲཝ་ཚུ་གི་སྐོར་ལས་གྲོས་བསྡུར་འབད་བའི་སྐབས་གསལ་བཤད་པ་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་བཀོད་ནུག། There have been initiatives to start a newspaper. ལོ་དག་པ་ཅིག་གི་ཧེ་མ་གསར་ཤོག་ཅིག་འགོ་བཙུགས་ནི་གི་ཐབས་ལམ་བཏོན་ཏེ་ཁོང་གིས་དུས་མཉམ་ལུ་སྐད་ཡིག་སོ་སོ་ནང་སྐད་སྒྱུར་འབད་ནི་གི་འཆར་གཞི་ཨིན་མས། ཨིན་རུང་ལཱ་ལེ་ཤ་འབད་དགོཔ་ཐོན་ནི་ཨིནམ་ལས་གནད་དོན་གུ་ལུ་ལྷོད་ཚུགས་ཚུགས་ལཱ་ཁག་བཏང་ནི་ཨིན་མས། དེ་གིས་སྦེ་སྐད་སྒྱུར་གྱི་དོན་ལུ་ཨེ་ཨའི་གི་འཕྲུལ་རིག་ལག་ལེན་འཐབ་ནི་དེ་གིས་ཕན་ཐོགས་འབྱུང་། Example of how it could equalize. For Pakistan, it's just not the case. པ་ཀི་སི་ཐན་གྱི་དོན་ལུ་འབད་བ་ཅིན་གནས་སྟངས་འདི་དེ་སྦེ་མེན། དེ་གིས་སྦེ་མི་སྡེ་ནང་ཁྱད་པར་སྦོམ་སྦེ་ཆགས་ནི་གི་ཉེན་ཁ་ཡོད། དེ་ཡང་པ་ཀི་སི་ཐན་ལུ་འཕྲུལ་རིག་གི་དབྱེ་བ་སྦོམ་སྦེ་ཡོདཔ་ལས་མི་རློབས་བརྒྱ་ཆ་48ལུ་ཡོངས་འབྲེལ་གྱི་མཐུན་རྐྱེན་བརྟན་ཏོག་ཏོ་མེད། དེ་བཟུམ་སྦེ་མི་རློབས་བརྒྱ་ཆ་27གྱིས་ཨེ་ཨའི་གིས་བཟོ་མི་གློག་བརྙན་དང་སྤྱིར་བཏང་གི་གློག་བརྙན་གཉིས་ཀྱི་བར་ན་ཁྱད་པར་ཕྱེ་མི་ཚུགས། There's no digital literacy in the majority of the population. ཏེ་འབྲུག་བརྡ་བརྒྱུད་གཞི་ཚོགས་དང་ལྷོ་ཨེ་ཤི་ཡ་གི་ཕེ་ཌི་རིཆ་ནོ་མཱན་གཞི་ཚོགས་ཀྱིས་འགོ་འདྲེན་འཐབ་མི་ལས་རིམ་འདི་ནང་ཐིམ་ཕུག་བརྡ་བརྒྱུད་ཚོགས་སྡེའི་འཐུས་མི་དང་ཕྱི་རྒྱལ་གྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། པདྨ་མཚོ་མོ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཡོངས་ལ་དགོན་པ་ལུ་བདུན་ཕྲག་གཅིག་གི་རིང་གནང་མི་ཕུརཔ་སྒྲུབ་ཆེན་འདི་ད་རིས་གྲོལ་གནང་ནུག། ཏེ་པདྨ་དགའ་ཚལ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་བརྒྱ་ལས་བཅད་དེ་ཏེ་དགོན་པའི་རྡོ་གཅལ་ནང་དྲོ་པ་ཆུ་ཚོད་4་ལས་ར་འཛོམས་ཡོདཔ་ཨིན་མས། ཏེ་ཕུརཔ་སྒྲུབ་ཆེན་འདི་ཡང་འབྲུག་གི་རང་བཙན་དང་དམག་འཁྲུག་ཚུ་ཞི་ནི་གི་དོན་ལས་གཞི་བཙུགས་འབད་ནུག། ཡོངས་ལ་དགོན་པ་འདི་ཡང་ཤར་ཕྱོགས་ལུང་ཕྱོགས་ནང་ཕྱག་དང་མཆོད་པ་ཕུལ་སའི་ཡོངས་གྲགས་ཅན་གྱི་དགོན་པ་ཅིག་ཨིན་མས། ཏེ་དགོན་པ་འདི་ཡང་དུས་རབས་18་པའི་ནང་མཁས་གྲུབ་འཇིགས་མེད་ཀུན་གྲོལ་གྱིས་གདན་ས་བཅགས་གནང་ནུག། བོད་དང་རྒྱ་དམག་ཟེར་ཏེ་དེ་སྒང་ནི་ཕན་ཡོད་དོ་མས། འདི་རྒྱ་དམག་ཐོན་པའི་སྒང་ཏེ་ད་བཟློག་ཐབས་ཅིག་ཏེ་ག་གིས་འབད་རུང་འབད་མ་ཚུགས་པར་ལོག་ཤུལ་མ་ནཱ་ཏེ་འཇིགས་མེད་ཀུན་གྲོལ་བླམ་ལུ་ཞུ་སྦེ་ཏེ་ང་བཅས་ནཱ་སྒྲུབ་ཆེན་འདི་ཚོགས་གནང་ཞིནམ་ལས་ཏེ་ཨ་ནི་རྒྱ་དམག་འདི་ཨ་ནི་ལས་བཟློག་ཞིནམ་ལས་དེ་ལས་ཏེ་ཕུར་པ་ཏེ་ལོ་ལྟར་བཞིན་གནང་སྦེ་ཏེ་དེ་གིས་ཏེ། བྱུང་རབས་དང་འཁྲིལཝ་ད་དགོན་པ་འདི་སྤྱི་ལོ་1968་ལུ་བླམ་བསོད་ནམས་བཟང་པོ་གིས་རྒྱ་སྐྱེད་གནང་མི་དང་བསྟུན་བྱིན་ཅན་གྱི་ནང་རྟེན་དང་མཆོད་རྟེན་ཚུ་བཞེངས་གནང་ནུག། དེ་ལས་སྤྱི་ལོ་1969་ལུ་ལོ་ལྟར་ཕུར་པའི་སྒྲུབ་ཆེན་འདི་གཞི་བཙུགས་གནང་ཡོདཔ་མ་ཚད་འཆམ་དང་གཞན་མི་ཆོས་སྤྱོད་ཀྱི་ལས་རིམ་ཚུ་ཡང་ལོག་འགོ་བཙུགས་ཡོདཔ་ཨིན་མས། ཏེ་མི་རྒན་ཤོས་ཚུ་གིས་སླབ་མི་ནང་སྒྲུབ་ཆེན་འདི་ས་གནས་འདི་ནང་གི་མ་དོ་བར་སྤྱིར་རྒྱལ་ཁབ་ལུ་ཡང་ཕན་ཐོགས་ཡོད་ཟེར་བཤད་ཅི། ཏེ་རི་སི་དགོན་པ་དང་ཤར་མི་ཡོངས་ལ་དགོན་པ་ད་ད་ད་ནི། ང་བཅས་ཀྱི་ཕམ་ཚུ་གིས་ཤར་སྟོད་ཁ་ཐུག་ལུ་རིགས་གསུམ་དགོན་པ་དང་ཤར་སྨད་ཁ་ཐུག་ཡོངས་ལ་དགོན་པ་ལུ་ཕུར་པའི་སྒྲུབ་ཆེན་གནང་མི་འདི་གིས་དམག་འཁྲུག་ཚུ་ཞི་ཡོདཔ་སྦེ་བཤད་ནི་ཡོད། དེ་བཟུམ་སྦེ་སྤྱི་ལོ་2003་ལུ་དམག་འཁྲུག་ཐོན་པའི་སྐབས་ཡང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ས་མཐོང་ཡི། གནམ་མེད་ས་མེད་ངལ་རངས་ཏོག་ཏོ་ཨ་ནི་ཞི་བདེ་ལེགས་པོ་བདེ་བ་ཨ་ནི་ཞུ་ལེ་ལོ། ཏེ་སྒྲུབ་ཆེན་གྱི་ཉིནམ་མཇུག་ལུ་པདྨ་དགའ་ཚལ་རབ་སྡེའི་བླམ་གནས་བརྟན་གྱིས་ཕུར་པའི་དབང་གནང་ནུག། དེ་བཟུམ་སྦེ་དད་ཅན་གྱི་མི་སེར་ཚུ་གིས་བྱིན་ཅན་གྱི་ནང་རྟེན་ཕུར་པ་ལས་བྱིན་རླབས་དང་དངོས་གྲུབ་ཚུ་ཡང་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱི་ཧ་གི་ལོ་ལྟར་སྨོན་ལམ་ཆེན་མོ་ཐེངས་23་པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ལྷོ་ཨེ་ཤི་ཡ་དང་ཡུ་རོབ་ཀྱི་ལུང་ཕྱོགས་ནང་བརྡ་བརྒྱུད་ཀྱི་གནས་སྟངས་ཚུ་ལྟ་ཞིབ་འབད་ནིའི་དོན་ལས་འབྲུག་དང་ཡུ་རོབ་དེ་ལས་པ་ཀི་སི་ཐན་དང་རྒྱ་གར་གྱི་མཁས་མཆོག་ཚུ་ཐིམ་ཕུག་ལུ་འཛོམས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8་པའི་ཚེས་16་ཆད་པའི་17་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་བཟའ་བཀོད་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལཱ་འབད་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་བཟའ་བཀོད་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལཱ་འབད་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཀླུ་མཆོད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ལས་རིམ་གཞན་མི་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། བཀྲ་ཤིས་གཡང་རྩེ་གོང་ཕུ་སྐྱིད་པའི་གླིང་རྩིས་གཞུང་འབྲིང་རིམ་སློབ་གྲྭའི་ནང་དད་ལྡན་མི་མང་གིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མིའི་ཐོག་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་དབུ་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་དགེ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་བཅས་པའི་གསུང་ཆོག་འདི་རང་ཟླ་བརྒྱད་པའི་23ལས་29དང་སྤྱི་ཟླ་དགུ་པའི་སྤྱི་ཚེས་25ལས་སྤྱི་ཟླ་བཅུ་པའི་སྤྱི་ཚེས་1ཚུན་བཀྲ་ཤིས་སྒང་རབ་སྡེའི་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་ཅིག་གིས་ཉིན་གྲངས་བདུན་གྱི་རིང་གནང་ནི་ཨིནམ་ལས་འདི་ཁར་དད་ལྡན་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་བཏབ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་དེ་ནང་ལུ་བྱོན་ཚུགས་པ་ཅིན་ལེགས་ཤོམ་ཨིན་མས་ཟེར་ཞུ་ནི་ཨིན། ཁ་གསལ་སྦེ་མཁྱེན་འདོད་ཡོད་པ་ཅིན་1766336 དང་17432473གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་དགུ་པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི། སྤྱི་ཟླ་དགུ་པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་གནམ་གྲུའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་འཕུར་འགྲུལ་གྱི་དོན་ལུ་ཤོག་འཛིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། དེ་ཡང་གདམ་ཁ་དང་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་ལྡི་ལི་དང་སྤྱི་ཟླ་10པའི་སྤྱི་ཚེས་25ལུ་ལྡི་ལི་ལས་སྤ་རོ་ལུ་ཨིན་མས། གདམ་ཁ་གཉིས་པ་སྤྱི་ཟླ་10པའི་སྤྱི་ཚེས་14ལུ་སྤ་རོ་ལས་ལྡི་ལི། སྤྱི་ཟླ་10པའི་སྤྱི་ཚེས་17ལུ་ལྡི་ལི་ལས་ཨིས་ཊན་བུལ། སྤྱི་ཟླ་10པའི་སྤྱི་ཚེས་24ལུ་ཨིས་ཊན་བུལ་ལས་བེང་ཀོག། སྤྱི་ཟླ་10པའི་སྤྱི་ཚེས་25ལུ་བེང་ཀོག་ལས་སྤ་རོ་ལུ་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt དང་ཡང་ན་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས། ཁ་ཚིག་གི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt དེ་ལས་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཨིན་ལགས། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་གར་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562སྦེ་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་ཡོད་པ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགས་པས་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གི་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེལ་ཚུ་ང་བཅས་ཀྱིས་ཏེ་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་འབད་འབད་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་འབད་འབད་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་དོ་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50 ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱི་དཔའ་ཉམས་འདི་ཨ་ནཱ་ལས་སྐྱེས་ཏེ་གིས་སྦེ་ལཱ་འདི་གནམ་ལོ་ད་ད། འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་འབད་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་ཏེ་ཚུགས་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོརཝ་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་800,000་རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་200,000་ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་དོ་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་800,000་འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གིས་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ཏི་རུ་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་སྟོན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གིས་སྦེ་ང་བཅས་ར་ནཱ་ལུ་ཏེ་ད་BDFA ང་བཅས་ར་གི་ཏེ་ད་ནཱ་ལུ་Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུ་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་རྫས་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགས་ཡི། སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒང་ཨོམ་བཟོ་སྦྱོར་ཁང་གི་འཕྲུལ་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་འཕྲུལ་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སངས་མཆོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་དཀར་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མ་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་pH་སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་pH་འདི་ལེགས་ཤོམ་སྦེ་pH་ད་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ ང་བཅས་ཀྱི་BFDA་གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། དེ་མ་ཚད་ད་རུང་ང་བཅས་ཀྱི་རྒྱལ་སྤྱི་གི་གནས་ཚུལ་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་pH་འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་ཞིབ་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་བདའ་ཟེར་མ་འགྱོ། རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500་གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་རྐྱངམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཝལ་ཟེར་པོརོ་སེསི་རང་བཞིན་གྱིས་སྦེ་སྨོ་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ཧེབ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱི་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེལ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱི་ཨ་ནི་ལགས། ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱི་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90་ཊུ་95་ཌི་གི་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ལྟ་འགྱོ་95་ལས་ཡར་ལྟ་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱི་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚིལ་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེལ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚིལ་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེལ་དགོ་ཟེར་སྦེ་འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000་དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200་ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་ཏེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ཏེ་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་གསུམ་དང་བཞི་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་ལུ་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་kg་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་སོང་སོང་སྟེ་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས་སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ་ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པ། ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ལགས། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དེ་འཕྲོ་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ག་ར་རོགས་དེ་འཕྲོ་ལས་ར་ཨ་ནི་མེ་ཤིན་གྱིས་འབད། ཏེ་ཨོམ་གྱི་ཐོན་སྐྱེད་ཕར་དང་ཚུར་ལས་བསྡུ་སྟེ་གི་སྦེ་ནཱ་ས་གོ་ནང་བསྐྱལ་མི་འདི་ཨིན་པ་ཅིན་གཅིག་འདི་ནཱ་ཨཔ་བཙན་སྐྱོགས་རྒྱལ་སྲས་ཨིན་པས་ཟེར་ཞུ་ནི། ཁོ་ར་བཟུམ་ཅིག་འབད་བ་ཅིན་ཕར་སྤ་རོ་ལས་སྦེ་ནཱ་བྱོནམ་ཨིན་པས་ཟེར། ཨ་ནི་འབདཝ་ད་ཨཔ་བཙན་སྐྱོགས་དང་གཅིག་ཁར་དྲི་ལན་ཅིག་འབད་དེ་གི་སྦེ་ཕུལ་གེ་ཟེར། ཨཔ་བཙན་སྐྱོགས་ཀྱིས་ཨ་ནི་བཟུམ་མའི་གི་ལཱ་འབད་དེ་གི་སྦེ་ལོ་ག་དེམ་ཅིག་ཡར་སོ་ཡི་ག། ནཱ་ལས་ཕར་ཡང་འཕྲོ་མཐུད་འབད་ནི་གི་མནོ་བསམ་ཅིག་ག་དེ་སྦེ་བཏང་དོ་ག་ཟེར་ལགས་དང་པ་ར། ཏེ་ང་ར་གིས་ཧེ་མ་ལས་འབད་བ་ཅིན་ཏེ་2014་ལས་ཨོམ་གྱི་ལཱ་ཅིག་འབད་དེ་ར་ཡོད་ལགས། ཧེ་མ་སྒོ་ནོར་གྱི་ནོར་གསོ་ཡི་ལགས། ཏེ་ནོར་གྱི་ལས་སྦེ་ཏེ་ང་ར་ཨོམ་བཀལ་ནི་ཨིནམ་ཅིག་སྦེ་ང་ར་བཟོ་གྲྭ་ཆུང་ཀུ་ཅིག་བཙུགས་ཏེ་ཡོད་ལགས་པ། ཕུན་སུམ་ཡོ་གར་ཟེར་ཅིག་ཨ་ནེམ་ཅིག་ཡོད་ལགས། སྤ་རོ་ལུ་ཨིན་ན། སྤ་རོ་ལུ་ཨིན་ལགས། ང་ར་ཕར་ཚུར་ཏེ་ཕར་འབད་བའི་ལཱ་འབད་དེ་ལྷག་མ་འདི་ཨོམ་འདི་ཁོང་ནཱ་ལུ་ཏེ་གོང་ཅིག་ཁེ་ཏོག་ཏོ་ཁོང་གིས་ལེགས་ཤོམ་སྦེ་བྱོན་མས་མནོ་སྟེ་ཏེ་ཁོང་ནཱ་ཨོམ་ཅིག་མེད་སླབ་སྟེ་གི་སྦེ་ང་ནཱ་ལུ་བསྐྱལ་ཡི་ལགས། ཏེ་ཁོང་དང་ང་བར་ན་ལུ་སླབ་ནེམ་སྦེ་སྦེ་ཏེ་གོང་དེ་ལེགས་ཤོམ་ཐོབ་པས་ལགས། ཏེ་ཁོང་གིས་ལེགས་ཤོམ་སྦེ་འབདཝ་མས། ཏེ་ནཱ་འབད་རུང་ཁོང་ལུ་ཕན་པས་ང་ར་ཕན་པས། ཏེ་མི་སེར་ཚུ་འབད་རུང་ད་ལྟོ་ཚུན་ཚོད་ང་འཕྲོ་མཐུད་དེ་ར་འབད་དོ། ཏེ་ད་རུང་ནཱ་ལས་ལྷག་སྦེ་ད་རུང་ང་ར་2014་ལས་འགོ་བཙུགས་ཏེ་གི་ད་ཚུན་ཚོད་ཡང་ང་ར་གིས་ཕྱག་ཞུ་སྟེ་ཡོད། མི་སེར་ཚུ་གིས་ད་ཚུན་ཚོད་བར་ན་དཀའ་ངལ་ག་ནི་ཡང་མ་ཐོན། ད་རུང་ནཱ་ལས་ང་ར་ལྷག་སྦེ་འབད་ནི་གི་དབང་ཚད་སྦོམ་ཡོད་ཟེར་ཞུ་དོ་ལགས། ལགས་སོ། 2014་ལས་ད་རེས་2024་འགྱོཝ་མས་སྨོ། ལོ་ངོ་བཅུ་ཕྲག་དེ་ཅིག་ཕྱག་ལཱ་གནང་ནུག། ཨ་ནི་འབདཝ་ད་ཟླ་རིམ་བཞིན་དུ་འོང་འབབ་ག་དེམ་ཅིག་ཐོབ་པས་ག་ཟེར། ཁྱོད་ར་གིས་ཟད་འགྲོ་བཏང་དགོ་མི་ཚུ་བཏང་འབདཝ་ད་ལུ་ཁྱོད་ར་གི་ཟླ་རིམ་བཞིན་དུ་གི་ཁེ་སང་ཅིག་ག་དེ་སྦེ་ལུསཔ་མས་ག་ཟེར། ཐུགས་བདེན་ལགས། ད་ནི་ང་ར་གིས་ཟད་འགྲོ་དུ་གཏང་དགོཔ་དོན་དག་འདི་ཏེ་རང་གི་ཁོང་གི་ཨོམ་གྱི་རྩིས་ཁྲ་བཏོན། ང་ར་གི་ག་རི་མར་ཁུ་གི་བཏུབ། ང་རའི་ཉིནམ་ཧ་ལ་བཏུབ། ང་རའི་ཕར་བཟོ་གྲྭ་ནང་གི་གླ་ཆ་ཆ་ཁྱབ་བཏུབ། དེ་ལས་གི་ཕར་གྱི་ཅ་ལ་གི་ར་རི་ཚུ་ག་ར་བཏུབ་འབདཝ་ད་ལུ་འབུམ་བགོ་བཤའ་རེ་ཡོད་ཡོད་ཟེར་ཞུ་ནི་ལགས། ང་ར་ལགས། ཟླ་རིམ་བཞིན་དུ་གི་ཁེ་སང་། ཟླ་རིམ་བཞིན་དུ། ཨོ་ལགས། ཟད་འགྲོ་བཏང་དགོཔ་ཚུ་ག་ར་བཏང་སྟེ་གི་སྦེ། ལགས། ད་ང་བཅས་ར་འཇིག་རྟེན་སོ་ནམ་པ་ཅིག་སྦེ་སོ་ནམ་གྱི་ལཱ་ཅིག་འབད་བའི་སྒང་ལས་རང་གིས་འབད་མི་ལཱ་འདི་གིས་རང་གི་འཚོ་བ་སྐྱོང་ཚུགས་པའི་གི་འོས་འབབ་ཅིག་དགོ་པས་སྨོ་ལགས། ཨ་ནི་བཟུམ་མའི་གི་ལཱ་འབད་མི་ལས་བརྟེན་ཏེ་གི་སྦེ་ཁྱོད་ར་ལུ་འབད་རུང་འདྲ་མི་སྡེ་ལུ་འབད་རུང་འདྲ་འདི་ཚུ་གིས་ཕན་ཐོགས་ཅིག་ག་ཅི་བྱུང་དོ་བཟུམ་སྦེ་ཚོར་ཡི་ལགས། ནི་ག་ར་ལུ་ཕན་པས་ཟེར་ཞུ་ནི་ལགས། ནི་ང་བཅས་ཀྱི་མི་སྡེ་ནང་ལུ་འབད་རུང་ཏེ་མི་ག་གིས་འབད་རུང་ཏེ་ནོར་སྒོ་ནོར་ལས་བརྟེན་ཏེ་གི་ནི་འབདཝ་མས་ལགས། མི་སེར་ཚུ་འབད་རུང་སྒོ་ནོར་འདི་ཏེ་གསོ་སྐྱོང་ནི་འབད་བ་ཅིན་རྒྱུ་འདི་རྩ་ལས་མེད་ཟེར་ཞུ་ནི་ལགས། ཁོང་ལུ་ཕན་པ་ཡོད། ང་བཅས་ལུ་ཕན་པ་ཡོད་ལགས། ཁོང་གིས་མི་སེར་གྱིས་གནམ་མ་མཐོང་ནི་འབད་རུང་ང་བཅས་ཀྱིས་འབག་སྟེ་གི་སྦེ་ཏེ་ང་བཅས་ཀྱིས་ཚོང་འབྲེལ་ང་བཅས་ཀྱིས་འཐབ་ནི་འབད་དེ་གི་སྦེ་ཁོང་ལུ་སྟབས་མ་བདེཝ་ག་ནི་ཡང་མེད་ལགས། མི་སེར་ལུ་གནམ་མེད་ས་མེད་སྟབས་བདེ་དྲགས་ཡོད། ཁོང་གིས་ཏི་རུ་ཤི་ཀི་ཅིག་ཕར་ཚུར་བར་དུ་གཏང་མི་དགོ་ལགས། ཁོང་གི་སྒོ་ཁ་ལས་ཨོམ་ང་ལེན་པར་འོང་ལགས། ཨོམ་ང་གིས་ལེན་པར་ཟླཝ་ཧྲིལ་ཅིག་ཁོང་ལུ་ཏ་རིག་གཅིག་ལས་ཁོང་གི་ཏི་རུ་འདི་ཁོང་ཐོབ་ལགས། ཏེ་ཁོང་ཟད་འགྲོ་ག་ནི་ཡང་གཏང་མི་དགོ། ལག་ཏོ་བཅའ་སྟེ་གི་སྦེ་མར་ལས་མར་ལུ་བཙོང་པར་འགྱོ་མི་དགོ། ག་ནི་ཡང་འབད་མི་དགོ་ལགས། ག་ར་ང་གིས་ཀྲིག་ཀྲི་སྦེ་འབད་གཏང་འོང་ལགས། ཨ་པ་ཁྱོད་ར་འདི་བཟུམ་མའི་གི་ལཱ་འབད་དེ་ལོ་མ་ཧིང་སོཔ་ཅིག་ཡར་སོ་ནུག། ལོ་ངོ་བཅུ་ཕྲག་ལྷགཔ་ཅིག་ཡར་སོ་ནུག། ཨ་ནི་འབདཝ་ད་ལུ་ལོ་ངོ་བཅུ་ཕྲག་གཅིག་གི་རང་གི་ལཱ་འབད་བའི་གི་ཉམས་མྱོང་འདི་ཚུ་བལྟ་འབདཝ་ད་ད་རེས་དུས་ཚོད་ཨ་ནེམ་ཅིག་ཁར་གཞུང་གི་ཁ་ཐུག་ལས་རོགས་སྒོ་ནོར་གྱི་ཐོན་སྐྱེད་འདི་ཚུ་རྒྱ་སྐྱེད་བཏང་ནི་དེ་ལས་ནང་འཁོད་ནང་ ཕྱི་ལས་ནང་འདྲེན་འབད་ནི་ཚུ་མར་ཕབ་རྐྱབ་ནི་གི་དོན་ལུ་གནམ་མེད་ས་མེད་རྩ་འགེངས་ཡོད་དེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ནཱ་བཟུམ་སྦེ་ཕྱག་ལཱ་གནང་མི་འདི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་འབད་རུང་གཞུང་གི་ཁ་ཐུག་ལས་འབད་དགོཔ་བཅའ་དགོཔ་མཛད་དགོཔ་བཅའ་དགོཔ་ཐེབས་ཞན་མི་ཡོདཔ་སྦེ་གཟིགསཔ་མས་ག་ལགས། ད་ཨ་ནི་འདི་མ་པ་གཞུང་གིས་ད་ལྟོ་ཚུན་ཚོད་མ་པ་གནང་ནི་འདི་ཏེ་རྒྱ་ཆེ་སྟེ་ཞིནམ་ལས་གནང་དོ་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཁོང་ང་བཅས་ཨ་ནི་ང་བཅས་ཀྱི་སྒོ་ནོར་དོ་རུང་ཨ་ནི་ཁོང་གི་སོ་སོ་ཡོདཔ་ལགས། སྡེ་ཚན་རང་གི་གུ་རུབ་གུ་རུབ་སྦེ་ཡོདཔ་ལགས། འོ་ཚུ་ནང་འདི་ཏེ་ཁོང་གིས་བརྒྱ་ཆ་ལས་70་དེ་རེ་གནང་ནི་འདུག་ལགས། ཏེ་ངོ་རིས་འདི་ང་ར་ང་ར་པི་རའི་ཝེཊ་སྦེ་ངོ་རིས་རང་འབབ་སྦེ་ང་ར་གིས་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཕར་གཞན་གྱི་ནང་ལུ་གཞུང་གིས་ནེམ་གྱིས་འབད་མ་ཚུགས་པའི་ལྷག་མ་ལྷག་མཇུག་དཔལ་འབྱོར་ཡར་གཞན་ཁ་ལས་ཕར་ཁོང་གིས་མ་འཐབ་པའི་ས་གོ་ནང་ལུ་བཞག་མི་ཚུ་མི་སེར་ཚུ་ལུ་ཕན་པ་ཡོདཔ་ལས་བརྟེན་ཏེ་གིས་སྦེ་ང་གིས་ཆ་རོགས་འབད་དེ་གིས་སྦེ་ང་གིས་ལེན་ཤེས་ཀྱི་ཆ་ཁོང་གིས་མ་ལེན་པ་ཅིན་སླབ་སྟེ་གིས་སྦེ་ང་གིས་ཁོང་ལུ་ནེམ་འབད་དེ་སྦེ་ཁོང་གི་གུ་རུབ་ནང་གི་མོ་ཊ་ཁར་ང་ར་ང་ར་སྦེ་ཟུར་ཁ་ལས་འཐེན་ཏེ་གིས་སྦེ་ཁོང་ཉམ་ཆུང་ཆ་ཁྱབ་ཀྱི་ནི་ང་གིས་ཞབས་ཏོག་ཞུ་དོ་ཟེར་ཞུ་ནི་ལགས། ཏེ་སྒོ་ནོར་ཁ་ཐུག་ལས་འབད་རུང་ཏེ་ང་ལུ་རྒྱ་ཆེ་མ་གནང་ཟེར་མེན་ལགས། དུམ་གྲ་རེ་གནང་ཡི་ལགས། ཏེ་དོ་རུང་ནི་ལས་ལྷག་སྦེ་དོ་རུང་ས་ཞུ་ནི་ཞུ་དོ་ལགས། ཕར་ལུ་ཐོན་གྱི་ཁོང་གིས་ཕར་ང་བཅས་ཀྱི་སྒོ་ནོར་ཚུ་ཞུ་དོ་ལུ་ཁོང་གིས་ཏེ་ས་ཅིག་རྒྱབ་སྐྱོར་ང་བཅས་ལྟ་གེ་ཟེར་སླབ་དོ་ལགས། འབད་འོང་འབད་འོང་ཟེར་སླབ་དོ་འདུག་ལགས། ལགས། རྒྱབ་སྐྱོར་ད་ལས་དུས་ཚོད་དང་བསྟུན་ཏེ་སྦེ་གི་རྒྱབ་སྐྱོར་གནང་པ་ཅིན་ཞུ་སྟེ་གིས་སྦེ་ནཱ་ལས་ཕར་ཐེབས་སྦེ་འབད་ནི་གི་འཆར་གཞི་དང་རེ་བ་འདུག་སྨོ་ལགས། ད་ནི་འདི་ཐར་པ་རེ་ལགས། ད་དོ་རུང་ནི་ལས་ཕར་ལྷན་རྒྱས་ཕར་ནེམ་གཏང་ནི་གི་མནོ་ས་ཡི་ལགས། ག་ར་འབད་རུང་ཁོང་གིས་འབད་རུང་ད་ནོར་ཉོ་ནེམ་འབད་རུང་ཆ་རོགས་ཨུམ་ལེགས་ཤོམ་སྦེ་བསྐྱལ་ནེམ་སྦེ་ཆ་རོགས་ང་འབད་འོང་ཟེར། ཨུམ་ཉོ་ནི་གི་ཏི་རུ་ང་གིས་སྤྲོད་པས་ལགས། ཁོང་བ་ཉོ་ནི་གི་ཏི་རུ་ང་བྱིན་བ་ཉོ་ཟེར། ནི་ལས་ཨུམ་ང་འབད་ས་འབག་ཤོག་ལོག་ཁ་ནང་རྩིས་རྐྱབ་བཏང་ད་ཟེར་ང་གིས་མ་བཏུབ་བཏུབ་སྦེ་འབད་བྱིན་མི་ལགས། ལགས་སོ། ཨཔ་བསྟན་ཆོས་རྒྱལ་སྲས་བཟུམ་སྦེ་ནཱ་བཟུམ་ཅིག་འབད་བ་ཅིན་ཨ་ནི་སྦེ་ཨོམ་གྱི་ཐོན་སྐྱེད་འདི་ཚུ་འབག་ནཱ་བསྐྱལ་མི་ཡོདཔ་ཅིག་ཁོང་དགུ་དེ་ཅིག་འདུག་ཟེར་ཞུ་ནི། དགུ་གི་གྲས་ཁ་ལས་གཅིག་འདི་ནཱ་ཨཔ་བསྟན་ཆོས་རྒྱལ་སྲས་ཨིན་པས། ཨཔ་བསྟན་ཆོས་རྒྱལ་སྲས་ཁོ་ར་བཟུམ་ཅིག་འབད་རུང་ཕར་དོན་རྫོང་ཁག་རྫོང་ཁག་བརྒྱུད་དེ་གིས་སྦེ་སྤ་རོ་རྫོང་ཁག་ལས་ནཱ་ཐིམ་ཕུག་རྫོང་ཁག་རམ་ཏོག་ཏོ་ཚུན་ཚོད་ལུ་ཨོམ་གྱི་ཐོན་སྐྱེད་འདི་ཚུ་འབག་སྟེ་གིས་སྦེ་བསྡུ་ལེན་འབད་དེ་གིས་སྦེ་ནཱ་ས་གོ་ནང་བསྐྱལ་མི་འདི་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་གིས་སྦེ་འདུག་ཟེར། ང་བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་འབདཝ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་འདི་ལས་འབད་ཞིནམ་ལས་དེ་ལས་ཏེ་ང་བཅས་ཀྱིས་ང་བཅས་ར་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོང་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོང་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དེ་ར་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་རའི་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་ལྔ་ཏེ་10གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་ དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིསི་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ད་ཅིསི་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་ད་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ། འདི་གི་ནང་དོན་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིསི་ཟེར་འདི་ནང་ལུ་ཅིསི་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབད་ནི་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིསི་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལས་འབདཝ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་ཨིན་མས། གསུམ་པ་གི་ཐད་ཁར་འབདཝ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིསི་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་KV66འབད་མི་ཌབ་བཱལ་སར་ཀིཊ་ཊཱནསི་མི་ཤཱན་ལའིན་དང་GISགཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་འབྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་གོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་གོ་བཙེམ་ཤེས་མི་ཚུ་གིས་179075དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ། གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུས་པའི་ས་ལུ་བརྟག་དཔྱད་ཁང་དང་ལས་བྱེདཔ་ཀྱི་ཁང་མིག་དེ་ལས་2.0 MLD Water Treatment Plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་9པའི་སྤྱི་ཚེས་25ལུ་ཡིག་ཚང་གི་དུས་ཚོད་ཁར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་དང་འདྲཝ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་དེ་སྤྱི་ཟླ་11པའི་བདུན་ཕྲག་གཉིས་པའི་ནང་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་དེ་ལས་ས་གནས་གཞུང་ཚུ་གིས་རྒྱལ་ཡོངས་ཚོགས་འདུའི་ནང་གོང་འཕེལ་དང་འབྲེལ་བའི་གནད་དོན་མེན་པར་གཞན་ཁག་ཆེ་བའི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་སྤྱི་ཟླ་10པའི་སྤྱི་ཚེས་16གི་ནང་འཁོད་གྲོས་གཞི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་ལམ་སྟོན་དང་འཁྲིལ་རྒྱལ་ཡོངས་ཚོགས་འདུའི་དྲུང་ཆེན་ཡིག་ཚང་ནང་ལྷོད་དགོཔ་དང་གལ་སྲིད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། གྲོས་གཞི་ཕུལ་ཐངས་ཀྱི་ལམ་སྟོན་ཚུ་ཡང་རྩ་ཁྲིམས་ཅན་གྱི་གཙུག་སྡེ་སོ་སོ་ཚུ་ལས་སྙན་ཞུ་དང་གྲོས་གཞི་རེ་ཕུལ་ནི་ཡོད་པ་ཅིན་རྫོང་ཁ་དང་དབྱིན་སྐད་གཉིས་ཟུང་འབྲེལ་གྱི་ཐོག་ལས་གནང་དགོཔ་དང་ལྷན་ཁག་དང་ལས་སྡེ་ཁག་ཚུ་ལས་སྙན་ཞུ་དང་གྲོས་གཞི་དཔྱད་ཡིག་དང་མཐུན་འབྲེལ་རེ་ཕུལ་ནི་ཡོད་པ་ཅིན་སྐད་གཉིས་ཟུང་འབྲེལ་ཐོག་ཧེ་མ་བཟུམ་སྦེ་ལྷན་རྒྱས་གཞུང་ཚོགས་བརྒྱུད་དེ་གང་མགྱོགས་གནང་དགོཔ་ས་གནས་གཞུང་ངམ་རྫོང་ཁག་ཚུ་ལས་གོང་འཕེལ་དང་འབྲེལ་བ་མེད་པའི་གནད་དོན་གལ་ཆེན་གྱི་ཞུ་ཡིག་རེ་ཕུལ་ནི་ཡོད་པ་ཅིན་རྒེད་འོག་ཚོགས་སྡེ་དང་རྫོང་ཁག་ཚོགས་འདུ་བརྒྱུད་དེ་ཁྲི་འཛིན་དང་རྫོང་བདག་གིས་ལག་བྲིས་དང་བཅསཔ་སྦེ་གནང་དགོཔ། དེ་ལས་རྩ་ཁྲིམས་ཅན་གྱི་གཙུག་སྡེ་དང་ལྷན་ཁག་ལས་ཁུངས་དང་ལས་སྡེ་ཚུ་གིས་རྒྱལ་ཡོངས་ཚོགས་འདུའི་ནང་སྙན་ཞུ་ལ་སོགས་པའི་ཡིག་ཆ་ག་ཅི་ར་ཕུལ་རུང་རྫོང་ཁའི་ཐོག་ལས་ཚུལ་དང་ལྡནམ་སྦེ་གནང་དགོཔ་དང་དེ་མེན་པར་དབྱིན་སྐད་ཐོག་ལས་གནང་པ་ཅིན་དྲུང་ཆེན་ཡིག་ཚང་གི་ཧོངས་ལས་སྙན་ཞུ་ཡི་གུ་དགོས་མཁོ་ག་དེ་སྦེ་ར་ཡོད་རུང་ངོས་ལེན་མ་འབད་ནི་ཨིནམ་ཐུགས་ཁར་བསྣམས་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་གིས་ཧེ་མའི་ཟླཝ་ནང་ས་བརྐོ་མི་འཕྲུལ་ཆས་ཅིག་གིས་ཨམ་སྲུ་ཅིག་དང་མོ་གི་བུམོ་གནས་བཏང་པའི་ཤུལ་ལུ་ཤི་རྐྱེན་བྱུང་མི་གི་གནད་དོན་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། BOV Bhutan Women's National League གི་འགྲན་བསྡུར་ནང་ལས་ད་རུང་RTC Women's FC གིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་ཧེ་མའི་ཟླཝ་ནང་ས་བརྐོ་མི་འཕྲུལ་ཆས་ཅིག་གིས་ཨམ་སྲུ་ཅིག་དང་མོ་གི་བུམོ་གནས་བཏང་པའི་ཤུལ་ལུ་ཤི་རྐྱེན་བྱུང་མི་གི་གནད་དོན་དེ་ཁ་ཙ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། ཏེ་སྐྱེས་ལོ་18་ལང་མི་འཕྲུལ་ཆས་བཏང་མི་དེད་གཡོགཔ་དེ་ལུ་སྲོག་ཐོག་གི་ཉེས་འཛུགས་བཀལཝ་ཨིན་མས། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་སྲོག་ཐོག་གི་ཉེས་འགེལ་དེ་དབྱེ་རིམ་བཞི་པའི་ཉེས་ཅན་འབདཝ་ལས་བཙོན་ཁྲིམས་ལོ་3་ལས་5་ཚུན་ཕོག་འོང་ཟེར་ཨིན་མས། དེ་དང་གཅིག་ཁར་བཟོ་སྐྲུན་ལས་སྡེ་དེ་ལུ་འབྲུག་གི་ཞི་བའི་ཉེས་ཁྲིམས་བཅའ་ཁྲིམས་ཀྱི་དོན་ཚན་89པ་དང་འཁྲིལ་ཏེ་ལག་གཡོག་སྤྲོད་མི་གིས་བདག་བཟུང་དབང་ཆ་སྤྱོད་པའི་བ་ཡན་གྱི་ཉེས་འཛུགས་བཀལ་ཏེ་འདུག། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རེས་ལས་འགོ་བཙུགས་ཏེ་ཧཱ་གི་ལོ་ལྟར་སྨོན་ལམ་ཆེན་མོ་ཐེངས་23པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་ཉིནམ་དང་པའི་ནང་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ད་ཉིནམ་ལྔ་གི་སྨོན་ལམ་ཆེན་མོ་དེ་ཡང་གཟའ་ཟླཝ་གི་ཚེས་གྲོལ་གནང་ནི་གི་ལས་རིམ་འདུག། ཏེ་སྨོན་ལམ་ཆེན་མོ་དེ་ཡང་འཛམ་གླིང་གི་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་གནང་དོ་ཡོདཔ་ཨིན་མས། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ད་རེས་རྩི་རང་དུང་ལ་སྒང་རྒེད་འོག་ལྷ་ཁང་གི་སྐུ་འདྲ་གཉིས་རབ་གནས་གནང་ནུག། དེ་ཡང་ད་མ་ཕིཊ་ཕྱེད་དང་དགུ་འབད་མི་སྤྱན་རས་གཟིགས་དང་ཕིཊ་5་ལྷགཔ་ཅིག་འབད་མི་ཞབས་དྲུང་གི་སྐུ་འདྲ་གཉིསཔོ་དེ་རྒེད་འོག་དེ་ནང་ལས་སྤུན་ཆ་གཉིས་ཀྱིས་འགྲོ་སོང་དངུལ་ཀྲམ་ས་ཡ་གཅིག་མ་ལངམ་ཅིག་བཏང་སྟེ་ཕུལ་ནུག། དེ་དང་གཅིག་ཁར་ལས་ཚོགས་སློབ་དཔོན་གྱིས་ཉིནམ་ཁམས་ཅིག་ཁར་ལྷ་ཁང་ནང་ལུ་འཛོམས་མི་དད་ཅན་གྱི་མི་སེར་ཚུ་ལུ་མ་ཎིའི་ལུང་དང་སྤྱན་རས་གཟིགས་ཀྱི་དབང་ཡང་གནང་ཡོདཔ་ཨིན་མས། ཏེ་རབ་གནས་གནང་བའི་སྐབས་ལུ་འགྲོ་སོང་དངུལ་ཀྲམ་འབུམ་ལྔ་ལྷགཔ་ཅིག་གནས་མི་དེ་ཡང་ཏེ་ཁོང་སྤུན་ཆ་གཉིས་ཀྱིས་བཏང་ནི་ཨིན་མས། རང་རོགས་ཀྱི་ལ་བུ་ཐུན་ཏེ་ཕྱི་ནི་ཆོ་ལེ་ཤི་ལོ་པེ་ཆུ་ཟེ་མ་པེ་ཆུ་མ་ལམ་པ་ཕམ་ནམ་ཆུང་ག་བག་ཚུ་དུག་པུ་བ་དེ་གི། ང་ར་ཉམ་ཆུང་ཅིག་འབདཝ་ལས་དཔེ་ཆ་ལྟ་མ་ཚུགས་ནི་དེ་གིས་གཞན་མི་ཚུ་བཟུམ་སྦེ་ལཱ་འབད་མི་ཚུགས། ཏེ་འབད་ཐབས་ག་ནི་ཡང་མེདཔ་ལས་ཨ་ལན་གྱིས་བཙོང་མི་ཏི་རུ་ཚུ་ཆུད་ཟོས་མ་བཏང་པར་རང་དང་འདྲ་བའི་སེམས་ཅན་ཐམས་ཅད་བདེ་སྐྱིད་དང་ལྡན་བཅུག་ཟེར་བའི་སྨོན་ལམ་བཏབ་ཞིནམ་ལས་ཕོ་རྒནམ་དང་གཅིག་ཁར་བསྟུན་གྲོས་འབད་དེ་སྐུ་འདྲ་དེ་ཕུལ་ནི་སྦེ་ཐག་བཅད་ཅི། ཡུ་བ་ནོང་ཅོ་ན་སྨོན་ལམ་བཏབ་ནི་རོ་ཨ་ཏ་ཨ་ཏ་ག་བསྟུན་ཆ་ཨ་ནི་ནི་ཨ་ཏི་གི་རོ་ཀི་དེ་ལ་འགྲིག་པས་ཨ་ནི། ང་དང་འཛིན་གྱི་ཐ་ཤ་ཝམ་ལུང་ཤིན་ཏུ་ལྟ་བུ་འབྲུ་བའི་བུ་འབྲུ་བའི་བུ། ཝམ་རོང་ལུ་འབད་བ་ཅིན་འོང་འབབ་བཟོ་སའི་གཞི་ག་ནི་ཡང་མེདཔ་ལས་དེ་བཟུམ་ཅིག་ཕུལ་མ་ཚུགསཔ་འོང་། ཏེ་སྣུམ་འཁོར་ལམ་མེད་པའི་སྐབས་ཁུར་ཆ་ག་ར་སྒལ་པར་འབག་སྟེ་བསྐྱལ་དགོ། ཨིན་རུང་ནཱ་ལྷོད་པའི་ཤུལ་མ་ཨ་ལན་ཇི་གིས་ལཱ་འབད་ནི་འགོ་བཙུགས་ཅི། ཏེ་ནུ་གཅུང་གིས་སླབ་དོ་བཟུམ་སྦེ་ཞལ་འདེབས་ག་ལས་ཡང་མ་ལྷང་། ཨིན་རུང་དག་པ་ཅིག་གིས་འཆར་གཞི་འདི་གི་སྐོར་ལས་ཁ་སླབ་པའི་སྐབས་གནང་སྟེ། དགེ་ལེགས་ཕུག་ཁྲོམ་འདི་གཙང་སྦྲ་དང་ལྡན་པའི་ཁར་མཛེས་ཆ་དང་ལྡན་པའི་བཟོ་ནིའི་དོན་ལུ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་མི་ཚུ་གིས་ཁྲོམ་ཁ་ལས་ཕར་སྒོ་ནོར་སེམས་ཅན་འཁྱམས་སྡོད་མི་ཚུ་ཁྲོམ་སྡེ་བདག་སྐྱོང་ལུ་སྙན་ཞུ་འབད་བ་ཅིན་འཐུས་ཐོབ་ནི་ཨིན་མས། ཏེ་ཐབས་ལམ་འདི་ཡང་ཁྲོམ་སྡེ་ཚོགས་སྡེ་གིས་ཟླཝ་ཨ་རྟག་ར་སྤྱི་ཚེས་2པ་འདི་ཕྱགས་སྙིགས་མེད་པའི་ཉིནམ་སྦེ་ངོས་འཛིན་འབད་མི་དང་ཏེ་དགེ་ལེགས་ཕུག་གི་མཐའ་འཁོར་འདི་གཙང་སྦྲ་དང་ལྡན་པའི་བཞག་ནི་ནང་ལུ་བརྩོན་ཤུགས་བསྐྱེད་མི་དང་འཁྲིལ་ཏེ་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་སྒོ་ནོར་སེམས་ཅན་ཚུ་སྣང་མེད་སྦེ་བཏང་བཞག་མི་ཚུ་ལུ་ཉེས་བྱ་བཀལ་ནི་ཨིན་མས། ཏེ་ཁྲོམ་སྡེ་གིས་སླབ་མི་ནང་ཐབས་ལམ་དེ་སྦེ་སྟོན་མི་དེ་ཡང་སེམས་ཅན་ཚུ་གིས་ཤིང་དང་མེ་ཏོག་ཚུ་མེདཔ་བཏང་དོ་ཡོདཔ་མ་ཚད་མཐའ་འཁོར་གནས་སྟངས་ཡང་ཁམས་ལོག་སི་སི་བཟོཝ་མས་ཟེར་ཨིན་མས། མི་ཚུ་གིས་སེམས་ཅན་ག་ཐོབ་སྦེ་འཁྱམས་སྡོད་མི་ཚུ་ཁྲོམ་སྡེ་ལུ་སྙན་ཞུ་འབད་བ་ཅིན་དེ་གི་དགའ་ཚོར་སྦེ་སེམས་ཅན་གྱི་ཇོ་བདག་ལུ་ཉེས་བྱ་བཀལ་ཡོད་མི་ལས་འཐུས་ཕྱེད་ཀ་ཐོབ་ནི་ཨིན་མས། ཏེ་སེམས་ཅན་གྱི་ཇོ་བདག་ཚུ་འགོ་དང་པ་ཉེས་བྱ་དངུལ་ཀྲམ་སྟོང་ཕྲག་རེ་དང་ཐེངས་གཉིས་པའི་ནང་འབད་བ་ཅིན་སྟོང་ཕྲག་གཉིས། དེ་ལས་ཐེངས་གསུམ་པའི་ནང་ཨིན་པ་ཅིན་དངུལ་ཀྲམ་སྟོང་ཕྲག་གསུམ་བཀལ་ནི་ཨིན་མས། ཨ་ནི་འབདཝ་ད་ལུ་ད་རིས་ནངས་པ་ང་བཅས་ཀྱིས་ད་གཙོ་བོ་ར་ག་དེ་ཐོནམ་སྨོ་ཟེར་ང་བཅས་ནཱ་ལས་ནང་འཁོད་ནང་ལས་འདི་གནམ་མེད་ས་མེད་དཀའ་ངལ་སྦོམ་ཅིག་མིན་འདུག་ཟེར་ཞུ་ནི་ལགས། ད་གཙོ་བོ་ར་ཕྱི་ཁར་ང་བཅས་ཁྱིམ་ཚང་རྒྱ་གར་ནང་ཨ་ནི་སྨོ་ལགས་མ། ད་ག་རི་ནང་ལས་ད་གཙོ་བོ་ར་ང་བཅས་ཀྱི་ནོར་སེམས་ཅན་དེ་ལས་ར། དེ་ལས་རྟ་འདི་ཚུ་གནམ་མེད་ས་མེད་འོང་པས། མངམ་ར་ང་བཅས་ཀྱི་ནོར་དང་ད་ར་འདི་ཚུ་འོང་པས། ཏེ་ང་བཅས་ནཱ་ཁྲོམ་སྡེ་ནང་ལུ་དང་པ་ད་གཙང་སྦྲ་ལུ་འཕྲོད་བསྟེན་ལུ་གནོད་མི་གཉིས་ཅིག་ལུ་ང་བཅས་ཀྱི་ད་མེ་ཏོག་དང་སྐྱེད་ཚལ་ལྡུམ་ར་ལེ་ཤ་བཟོ་སྟེ་ཡོད་སྨོ་ལགས། ཨ་ནི་ཚུ་ཡང་ག་ར་ཨིན་པས། ད་ལུ་གནམ་མེད་ས་མེད་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་གིས་ང་བཅས་ལྟ་རྟོག་འབད་ནི་དེ་ལས་ང་བཅས་ད་ལྟོ་ད་རང་བཞིན་མཐའ་འཁོར་གྱི་སྡེ་ཚན་ནང་ལུ་ལྟ་རྟོག་པ་ཅིག་འདི་བཙུགས་ཏེ། སོ་ཨ་ནི་འདི་ང་བཅས་ཁྲོམ་སྡེ་ལུ་གནམ་མེད་ས་མེད་ལཱ་འདི་ཏོག་ཏོ་སྦེ་འགྱོ་ནི་བཟུམ་སྦེ་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་ཅིག་མི་ཞུ་དོ་བཟུམ་སྦེ་ང་བཅས་རྐྱངམ་གཅིག་གུ་བཀལ་བཞག་པ་ཅིན་ང་བཅས་ཀྱི་མི་གཅིག་འདི་གིས་ལཱ་ཁག་མི་ཚུགས་པས་ལགས། ས་གནས་མ་འདྲཝ་མ་འདྲཝ་ཁ་ལས་ཐོན་འོངམ་ད་ལུ། དེ་དང་གཅིག་ཁར་ཁྲོམ་སྡེ་ཚོགས་སྡེ་གིས་དགེ་ལེགས་ཕུག་ཁྲོམ་སྡེ་ནང་ཡོད་པའི་ལུང་ཕྱོགས་ཡིག་ཚང་ཚུ་གིས་ཡང་ད་ལས་ཕར་ཟླཝ་ཨ་རྟག་ར་སྤྱི་ཚེས་2པ་འདི་ཕྱགས་སྙིགས་མེད་པའི་ཉིནམ་སྦེ་ངོས་འཛིན་འབད་དགོ་པའི་གྲོས་ཐག་བཅད་ནུག། ཏེ་ཉིནམ་དེ་ཁར་ཡིག་ཚང་གི་ལས་བྱེདཔ་ག་ར་གིས་ཡིག་ཚང་གི་མཐའ་འཁོར་ལས་ཕར་ཕྱགས་སྙིགས་ཚུ་འཐུ་དགོ་ནི་ཨིན་མས། ཐབས་ལམ་དེ་སྦེ་བཏོན་མི་འདི་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དམིགས་ཡུལ་དང་འཁྲིལ་ཏེ་དགེ་ལེགས་ཕུག་ཁྲོམ་འདི་གཙང་ཏོག་ཏོ་དང་སྐྱིད་ཉམས་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་དང་ཁུ་རུ་ཐང་གི་བར་ན་ལུ་ཏེ་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དང་ལམ་འདི་བདའ་སྟེ་སྣུམ་འཁོར་རྒྱུན་འགྲུལ་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་ཏེ་སྤུ་ན་ཁ་རྫོང་ཁག་བདག་སྐྱོང་གིས་ལམ་འདི་རྒྱ་སྐྱེད་འབད་ནི་གི་འཆར་གཞི་འདུག། དེ་གི་དོན་ལུ་གོང་འཕེལ་གྱི་ལས་འགུལ་ཆུང་ངུའི་ནང་ལས་དངུལ་ཀྲམ་ས་ཡ་49ལྷགཔ་ཅིག་བགོ་བཀྲམ་འབད་དགོ་པའི་གྲོས་འཆར་བཀོད་དེ་ཡོདཔ་ཨིན་མས། ཏེ་ད་རེས་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། རྫོང་ཁག་བདག་སྐྱོང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཁ་ཐུག་ལས་ལམ་འདི་རྒྱ་སྐྱེད་འབད་དེ་རྩི་ནག་བཏང་ནི་ཨིནམ་མ་ཚད་མ་དངུལ་ཆ་འཇོག་གནང་པ་ཅིན་མི་ལམ་ཡང་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ད་རེས་ལམ་འདི་རྒྱ་ཆུང་ཀུ་སྦེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཏེ་ས་གནས་ཀྱི་མི་སེར་ཚུ་གིས་ལམ་འདི་རྒྱ་སྐྱེད་འབད་དགོ་པའི་སྐོར་ལས་རྫོང་ཁག་ཚོགས་འདུ་ནང་ཞུ་བ་ཚར་ལེ་ཤ་ཅིག་ར་འབད་ནུག། ལམ་འདི་ཡང་སྤྱི་ལོ་1971ལུ་བསལ་ཡོདཔ་ཨིན་མས། ད་རྩིས་ཞིབ་འགྱོ་བ་ཅིན་ག་རི་འདུག་ནི་ཡང་ཁ་འདུག་ཟེར་ཞུ་ནི་ལགས། དེ་ནང་དེ་ཉིན་ལས་དེ་ལས་ག་རི་མངམ་སྦེ་འགྱོ་ག་རི་སྦོམ་དང་ཕྱད་པའི་སྒང་ལས་ཏེ་འཛུལ་ཚུགས་མེད་པའི་སྒང་ལས་ཏེ་མི་འགྱོ་ས་གི་རྐང་ལམ་མི་གི་ཨ་ནི་ཕུཊ་པཱཐ་ཟེར་སླབ་མི་ལགས། ཨ་ནི་མི་གི་རྐང་ལམ་འདི་མེད་པའི་སྒང་ལས་ཏེ་དེ་ལས་སྟབས་མ་བདེཝ་སྦོམ་ར་ཐོན་མས། ག་རི་བཏང་མི་གནམ་མེད་ས་མེད་འདྲཝ་མ་འདྲཝ་ལེ་ཤ་ཐོནམ་སྨོ་ཤིག་ལགས། ག་རི་ཤུགས་ཚད་ལས་ཏེ་ད་ཨ་ནི་ཤུགས་ཚད་ལས་ཀྱི་བཏང་མི་ཚུ་ད་ཕྱད་པའི་སྒང་ལས་ཏེ་ད་རང་གིས་བཟུང་བཟུང་ར་མེད། ཏེ་རང་གིས་བཟུང་མ་ཚུགས་པ་ཅིན་དེ་ལས་ཏེ་ག་རི་ཐུག་རྐྱེན་འབྱུང་ནི་ཉེན་ཁ་གནམ་མེད་ས་མེད་སྦོམ་འདུག་ལགས། ད་ལམ་འདི་རྒྱ་ཆུང་དྲགས་སྦེ་ར་ཡོད་ལགས། ལམ་འདི་རྒྱ་ཆུང་དྲགས་ཡོད། མི་རློབས་འདི་ད་ལོ་གཅིག་ལོ་གཅིག་མངམ་འགྱོ། འབད་སྒང་ལས་ཏེ་ད་ང་བཅས་ཟེར་མི་ད་རླུང་འཁོར་བཏང་མི་ག་ར་འབད་རུང་ཏེ་ད་ཐུག་རྐྱེན་བྱུང་ནི་གི་ཉེན་ཁ་སྦོམ་སྦེ་ར་ཡོད། ཏེ་བྱུང་སྟེ་བྱུང་ཡང་བྱུང་ཡི་ལགས། དེ་ནང་ལས་ནཱ་ང་བཅས་ར་ཁྲོམ་གྱི་སི་ཀུལ་ཁུ་རུ་ཐང་གི་སི་ཀུལ་ཅིག་དེ་ལས་ཡར་འགྱོ་ཅིག་ང་བཅས་ར་ཡར་སྤུ་ན་ཁ་གི་སི་ཀུལ་གཉིས་ཀྱི་ཏེ་དྲོ་པ་ཕྱི་རུ་ཨ་ལུ་ཚུ་ཏེ་ཡར་དང་མར་སྦེ་འགྱོ་བའི་སྐབས་ལུ་ཏེ་ང་བཅས་ཡར་དང་མར་ཏེ་ད་འགྲོ་འདྲེན་འབད་བའི་སྐབས་ལུ་ཏེ་ཨ་ནཱ་ལུ་སྟབས་མ་བདེཝ་ཐུག་རྐྱེན་བྱུང་ནི་གི་ཉེན་ཁ་སྦོམ་སྦེ་ར་ཡོད་ལགས། ག་རི་ལམ་རྒྱ་ཆུང་ཞིནམ་ལས་མ་པ་ལས་ག་རི་དུང་ཨ་ནི་བཟུམ་སྦེ་ར་ལུསཔ་མས་ལགས། ཏེ་སྐབས་ལུ་ཁ་སྐད་མེད་ག་རི་དུང་ང་བཅས་ལུ་སྟབས་མ་བདེཝ་སྦོམ་འདུག་ལགས། ལམ་འདི་ང་བཅས་སེལ་དགོཔ་རྒྱ་སྐྱེད་བཏང་དགོཔ་འདི་ཁག་ཆེ་ར་ཆེ་ལགས། མི་ལམ་འགྱོ་ས་ཅིག་བཟོ་ལགས། ཕུཊ་པཱཐ་ཅིག་བཟོ། དེ་ལས་ང་བཅས་ར་ག་རི་ལམ་འདི་རྒྱ་སྐྱེད་ཅིག་བཏང་པ་ཅིན་སྟབས་མ་བདེཝ་འདི་སྟབས་བདེ་ཏོག་ཏོ་འགྱོ་ནི་མས་ལགས། དེ་དང་གཅིག་ཁར་མོ་ཆུ་གི་སྣུམ་འཁོར་བཞག་ས་དང་ལྕང་ཡུལ་གྱི་བར་ན་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་རྫོང་ཁག་བདག་སྐྱོང་གིས་ལམ་འདི་བདའ་སྟེ་མི་ལམ་བཟོ་ནི་གི་དོན་ལས་གོང་འཕེལ་གྱི་ལས་འགུལ་ཆུང་ངུའི་ནང་ལས་དངུལ་ཀྲམ་ས་ཡ་14ལྷགཔ་ཅིག་བགོ་བཀྲམ་འབད་དགོ་པའི་གྲོས་ཆོད་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་དང་ཡུ་རོབ་ཀྱི་ལུང་ཕྱོགས་ནང་བརྡ་བརྒྱུད་ཀྱི་གནས་སྟངས་ཚུ་ལྟ་ཞིབ་འབད་ནིའི་དོན་ལས་ཏེ་འབྲུག་དང་ཡུ་རོབ་དེ་ལས་ལྷོ་ཨེ་ཤི་ཡ་གི་མཁས་མཆོག་ཚུ་ཐིམ་ཕུག་ལུ་འཛོམས་ཡོདཔ་ཨིན་མས། ཏེ་ཁ་ཙ་ཚོགས་མི་ཞལ་འཛོམས་དེ་ནང་ཁ་སླབ་དང་བསམ་འཆར་གསལ་སྟོན་གྱི་དེ་དབང་དང་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་མི་འཕྲུལ་རིག་དེ་གིས་བཙག་འཐུའི་བྱ་རིམ་ནང་ལུ་ཕན་ནི་གི་སྐོར་ལས་གྲོས་བསྡུར་འབད་ནུག། ཞལ་འཛོམས་དེ་ནང་ཁ་སླབ་ནི་དང་བསམ་འཆར་བཀོད་ནི་གི་དེ་དབང་དང་ཨེ་ཨའི་གིས་བཙག་འཐུའི་བྱ་རིམ་ཚུ་ནང་ཕན་ནི་ཡོད་པའི་སྐོར་ལས་གྲོས་བསྡུར་གྱི་ལས་རིམ་ཁག་གཉིས་འགོ་འདྲེན་འཐབ་ནུག། དམིགས་དོན་འདི་ངོ་མ་ར་ཏེ་ང་བཅས་ནཱ་ལྷོ་ཨེ་ཤི་ཡ་གི་ནང་ལུ་དང་ཡུ་རོབ་ལས་ཕར་ང་བཅས་འབྲུག་ལུ་བརྡ་བརྒྱུད་ཀྱི་ནང་ལུ་འགྱུར་བ་ག་དེ་སྦེ་ར་འགྱོ་ནུག་ག་ཨ་ནི་ཧ་གོ་ནི་གི་དོན་ལུ་སྦེ་ཨིན་ཟེར་ཞུ་ནི། འདི་གི་དོན་ལུ་ང་བཅས་ཀྱི་ཏེ་མཁས་མཆོག་འབྲུག་པའི་གི་མཁས་མཆོག་ཕྱི་གླིངཔ་གི་མཁས་མཆོག་མར་རྒྱ་གར་གྱི་མཁས་མཆོག་ཁོང་རྣམ་པ་སྣ་ཚོགས་སྦེ་ནཱ་གདན་འདྲེན་ཞུ་སྟེ་གི་སྦེ་ད་རེས་ཉིནམ་གཅིག་གི་རིང་ལུ་སྦེ་ང་བཅས་ཏེ་གོ་བསྡུར་ཞལ་འཛོམས་འདི་ཨ་ནི་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཏེ་གྲོས་བསྡུར་གྱི་སྐབས་ལུ་སི་རི་ལང་ཀ་གི་གསལ་བཤད་འབད་མི་ཅིག་གིས་འཛམ་གླིང་ནང་གནས་ཚུལ་ཐོབ་དབང་འདི་རང་དབང་སྦེ་བཞག་ནི་ནང་གདོང་ལེན་ཡོད་པའི་སྐོར་ལས་བཤད་ནུག། The fourth pillar or fourth estate. དམངས་གཙོའི་རིང་ལུགས་ནང་བརྡ་བརྒྱུད་འདི་མེད་ཐབས་མེདཔ་ཅིག་ཨིན་རུང་བརྡ་བརྒྱུད་འདི་སྲིད་དོན་དང་དཔལ་འབྱོར་གྱི་དབང་ལུ་ཐལཝ་ཨིན་པས། དེ་འབདཝ་ལས་ལྟ་རྟོག་འབད་མི་གི་འགན་ཁུར་འདི་མེདཔ་བཟུམ་ཅིག་ཨིན་པས། དེ་གིས་སྦེ་མི་ཚུ་གི་ཁ་ཐུག་ལས་བརྡ་བརྒྱུད་ལུ་བློ་གཏད་མེདཔ་སྦེ་འགྱོཝ་ཨིན་པས། So the due role of watchdog role is missing now. ད་རུང་ཁོ་གིས་སླབ་མི་ནང་ནང་དོན་བཟོ་མི་དང་མི་སྡེ་བརྡ་བརྒྱུད་ལག་ལེན་འཐབ་མི་ཚུ་གིས་ཡང་གནས་ཚུལ་བརྟག་དཔྱད་དང་རྩོམ་སྒྲིག་པའི་བྱ་རིམ་ཚུ་བརྩིས་ཏེ་བརྡ་བརྒྱུད་ཀྱི་བྱ་རིམ་མེད་པར་གནས་ཚུལ་ཚུ་སྤེལ་དོ་ཡོདཔ་ལས་བརྡ་བརྒྱུདཔ་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཨེ་ཨའི་གི་འཕྲུལ་རིག་གོང་འཕེལ་དང་བསྟུན་ལུང་ཕྱོགས་ནང་ཚོགས་རྒྱན་བཙུགས་མི་ཚུ་བརྒྱུད་སྐུལ་འབད་ནི་གི་དོན་ལས་བཙག་འཐུའི་བཀོད་སྒྲ་ནང་སྲིད་དོན་ནང་གྲལ་ཁར་གཏོགས་མི་ཚུ་གིས་རང་སོའི་བརྡ་འཕྲིན་ཚུ་བཏང་ནི་ནང་ལག་ལེན་འཐབ་དོ་ཡོདཔ་ཨིན་མས། དེ་གིས་སྦེ་བརྡ་བརྒྱུད་ཀྱི་ལཱ་འབད་མི་ཚུ་གིས་ཚོགས་རྒྱན་བཙུགས་ཐངས་དང་བཙག་འཐུའི་གྲུབ་འབྲས་ལུ་ཐོ་ཕོག་ནི་གི་འོས་འབབ་ཀྱི་ཐད་ཁར་བདེན་ཁུངས་ཀྱི་དྲི་བ་བཀོད་དོ་ཡོདཔ་ཨིན་མས། Imran Khan was removed. ཨིམ་རཱན་ཁཱན་འདི་པ་ཀི་སི་ཐན་གྱི་སྤྱི་ཚོགས་ནང་ཚོགས་རྒྱན་བཙུགས་ཏེ་ཡིག་ཚང་ནང་ལས་བཏོན་བཏང་ཡོདཔ་ལས་ད་རེས་བཙོན་ཁང་ནང་ཡོདཔ་ཨིན། ཨིན་རུང་ཨེ་ཨའི་གི་འཕྲུལ་རིག་གིས་ཨིམ་རཱན་ཁཱན་ཨིནམ་བཟོ་སྟེ་ཚོགས་རྒྱན་བཙུགས་མི་ཚུ་ལུ་གསལ་བཤད་འབད་ཡོད་པའི་གློག་བརྙན་ཅིག་ཁོང་ར་གི་ཚོགས་པ་གིས་ན་ཧིང་སྤྱི་ཟླ་12པའི་སྤྱི་ཚེས་17གྱི་ཚེ་གསར་བཏོན་འབད་ནུག། ཏེ་མི་ས་ཡ་ཕྱེད་དང་དགུ་དེ་ཅིག་གིས་ཨ་ནི་གློག་བརྙན་འདི་ཨིམ་རཱན་ཁཱན་ངོ་མ་མེན་ཟེར་མ་ཤེས་པར་བལྟ་ནུག། Not knowing that this was not the real Imran Khan. ཏེ་ཨེ་ཨའི་གི་འཕྲུལ་རིག་ལག་ལེན་འཐབ་ནི་གི་རྣམ་པ་མ་འདྲཝ་ཚུ་གི་སྐོར་ལས་གྲོས་བསྡུར་འབད་བའི་སྐབས་གསལ་བཤད་པ་ཚུ་གིས་བསམ་འཆར་འདྲ་མིན་སྣ་ཚོགས་སྦེ་བཀོད་ནུག། There have been initiatives to start a newspaper. ལོ་དག་པ་ཅིག་གི་ཧེ་མ་གསར་ཤོག་ཅིག་འགོ་བཙུགས་ནི་གི་ཐབས་ལམ་བཏོན་ཏེ་ཁོང་གིས་དུས་མཉམ་ལུ་སྐད་ཡིག་སོ་སོ་ནང་སྐད་སྒྱུར་འབད་ནི་གི་འཆར་གཞི་ཨིན་མས། ཨིན་རུང་ལཱ་ལེ་ཤ་འབད་དགོཔ་ཐོན་ནི་ཨིནམ་ལས་གནད་དོན་གུ་ལུ་ལྷོད་ཚུགས་ཚུགས་ལཱ་ཁག་བཏང་ནི་ཨིན་མས། དེ་གིས་སྦེ་སྐད་སྒྱུར་གྱི་དོན་ལུ་ཨེ་ཨའི་གི་འཕྲུལ་རིག་ལག་ལེན་འཐབ་ནི་དེ་གིས་ཕན་ཐོགས་འབྱུང་། Example of how it could equalize. For Pakistan, it's just not the case. པ་ཀི་སི་ཐན་གྱི་དོན་ལུ་འབད་བ་ཅིན་གནས་སྟངས་འདི་དེ་སྦེ་མེན། དེ་གིས་སྦེ་མི་སྡེ་ནང་ཁྱད་པར་སྦོམ་སྦེ་ཆགས་ནི་གི་ཉེན་ཁ་ཡོད། དེ་ཡང་པ་ཀི་སི་ཐན་ལུ་འཕྲུལ་རིག་གི་དབྱེ་བ་སྦོམ་སྦེ་ཡོདཔ་ལས་མི་རློབས་བརྒྱ་ཆ་48ལུ་ཡོངས་འབྲེལ་གྱི་མཐུན་རྐྱེན་བརྟན་ཏོག་ཏོ་མེད། དེ་བཟུམ་སྦེ་མི་རློབས་བརྒྱ་ཆ་27གྱིས་ཨེ་ཨའི་གིས་བཟོ་མི་གློག་བརྙན་དང་སྤྱིར་བཏང་གི་གློག་བརྙན་གཉིས་ཀྱི་བར་ན་ཁྱད་པར་ཕྱེ་མི་ཚུགས། There's no digital literacy in the majority of the population. ཏེ་འབྲུག་བརྡ་བརྒྱུད་གཞི་ཚོགས་དང་ལྷོ་ཨེ་ཤི་ཡ་གི་ཕེ་ཌི་རིཆ་ནོར་མན་གཞི་ཚོགས་ཀྱིས་འགོ་འདྲེན་འཐབ་མི་ལས་རིམ་དེ་ནང་ཐིམ་ཕུག་བརྡ་བརྒྱུད་ཚོགས་སྡེའི་འཐུས་མི་དང་ཕྱི་རྒྱལ་གྱི་འཐུས་མི་ཚུ་གིས་གྲལ་ཁར་གཏོགས་ནུག། པདྨ་མཚོ་མོ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཡོངས་ལ་དགོན་པ་ལུ་བདུན་ཕྲག་གཅིག་གི་རིང་གནང་མི་ཕུར་བུའི་སྒྲུབ་ཆེན་འདི་ད་རེས་གྲོལ་གནང་ནུག། ཏེ་པདྨ་དགའ་ཚལ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་བརྒྱ་ལས་བཅད་དེ་དགོན་པའི་རྡོ་གཅལ་ནང་དྲོ་པ་ཆུ་ཚོད་4ལས་ར་འཛོམས་ཡོདཔ་ཨིན་མས། ཏེ་ཕུར་བུའི་སྒྲུབ་ཆེན་འདི་ཡང་འབྲུག་གི་རང་བཙན་དང་དམག་འཁྲུག་ཚུ་ཞི་ནི་གི་དོན་ལས་གཞི་བཙུགས་འབད་ནུག། ཡོངས་ལ་དགོན་པ་འདི་ཡང་ཤར་ཕྱོགས་ལུང་ཕྱོགས་ནང་ཕྱག་དང་མཆོད་པ་ཕུལ་སའི་ཡོངས་གྲགས་ཅན་གྱི་དགོན་པ་ཅིག་ཨིན་མས། ཏེ་དགོན་པ་འདི་ཡང་དུས་རབས་19པའི་ནང་མཁས་གྲུབ་འཇིགས་མེད་ཀུན་གྲོལ་གྱིས་གདན་ས་བཅགས་གནང་ནུག། བོད་དང་རྒྱ་དམག་ཟེར་ཏེ་དེ་སྒང་ནི་ཐོན་ཡོད་དོ་མས། ཏེ་རྒྱ་དམག་ཐོན་པའི་སྒང་ཏེ་ད་བཟློག་ཐབས་ཅིག་ཏེ་ག་གིས་འབད་རུང་འབད་མ་ཚུགས་པར་ལོག་ཤུལ་མ་ནཱ་ཏེ་འཇིགས་མེད་ཀུན་གྲོལ་བླམ་ལུ་ཞུ་སྦེ་ཏེ་ང་བཅས་ནཱ་སྒྲུབ་ཆེན་འདི་ཚོགས་གནང་ཞིནམ་ལས་ཏེ་ཨ་ནི་རྒྱ་དམག་འདི་ཨ་ནི་ལས་བཟློག་ཞིནམ་ལས་དེ་ལས་ཏེ་ཕུར་པ་ཏེ་ལོ་ལྟར་བཞིན་གནང་སྦེ་ཏེ་དེ་གིས་ བྱུང་རབས་དང་འཁྲིལཝ་ད་དགོན་པ་འདི་སྤྱི་ལོ་1968ལུ་བླམ་བསོད་ནམས་བཟང་པོ་གིས་རྒྱ་སྐྱེད་གནང་མི་དང་བསྟུན་བྱིན་ཅན་གྱི་ནང་རྟེན་དང་མཆོད་རྟེན་ཚུ་བཞེངས་གནང་ནུག། དེ་ལས་སྤྱི་ལོ་1969ལུ་ལོ་ལྟར་ཕུར་བུའི་སྒྲུབ་ཆེན་འདི་གཞི་བཙུགས་གནང་ཡོདཔ་མ་ཚད་འཆམ་དང་གཞན་མི་ཆོས་སྤྱོད་ཀྱི་ལས་རིམ་ཚུ་ཡང་ལོག་འགོ་བཙུགས་ཡོདཔ་ཨིན་མས། ཏེ་མི་རྒན་ཤོས་ཚུ་གིས་སླབ་མི་ནང་སྒྲུབ་ཆེན་འདི་ས་གནས་འདི་ནང་གི་མ་དོ་བར་སྤྱིར་རྒྱལ་ཁབ་ལུ་ཡང་ཕན་ཐོགས་ཡོད་ཟེར་བཤད་ཅི། ཏེ་རི་སི་དགོན་པ་དང་ཤར་ནི་ཡོངས་ལ་དགོན་པ་ཨ་ད་ཀ་ཀ་ནི། ང་བཅས་ཀྱི་ཕམ་ཚུ་གིས་ཤར་སྟོད་ཁ་ཐུག་ལུ་རིགས་གསུམ་དགོན་པ་དང་ཤར་སྨད་ཁ་ཐུག་ཡོངས་ལ་དགོན་པ་ལུ་ཕུར་བུའི་སྒྲུབ་ཆེན་གནང་མི་འདི་གིས་དམག་འཁྲུག་ཚུ་ཞི་ཡོདཔ་སྦེ་བཤད་ནི་ཡོད། དེ་བཟུམ་སྦེ་སྤྱི་ལོ་2003ལུ་དམག་འཁྲུག་ཐོན་པའི་སྐབས་ཡང་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་འབྱུང་ས་མཐོང་ཡི། གནམ་མེད་ས་མེད་ངལ་རངས་ཏོག་ཏོ་ཨ་ནི་ཞི་བདེ་ལེགས་པོ་བདེ་བ་ཨ་ནི་ཞུ་ལེ་ལེ། ཏེ་སྒྲུབ་ཆེན་གྱི་ཉིནམ་མཇུག་ལུ་པདྨ་དགའ་ཚལ་རབ་སྡེའི་བླམ་གནས་བརྟན་གྱིས་ཕུར་བུའི་དབང་གནང་ནུག། དེ་བཟུམ་སྦེ་དད་ཅན་གྱི་མི་སེར་ཚུ་གིས་བྱིན་ཅན་གྱི་ནང་རྟེན་ཕུར་པ་ལས་བྱིན་རླབས་དང་དངོས་གྲུབ་ཚུ་ཡང་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་སིང་ག་པོར་ལུ་གཟིགས་སྐོར་གནང་བའི་སྐབས་ལྷོད་མི་དང་བསྟུན་ད་རེས་སིང་ག་པོར་གྱི་བློན་ཆེན་དང་གཅིག་ཁར་ཕྱད་གནང་ཡོདཔ་ཨིན་མས། ཏེ་དེ་ཁར་བློན་ཆེན་གཉིས་ཀྱིས་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་གྱི་ཐབས་ལམ་དང་དེ་གི་ནང་ལས་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་མ་རྩ་གཞི་བཙུགས་ཀྱི་འོས་འབབ་ལུ་གཙོ་རིམ་བཟུང་སྟེ་གསུང་གྲོས་གནང་ནུག། ཏེ་ད་རུང་བློན་ཆེན་གྱིས་སིང་ག་པོར་གྱི་ཆེ་མཐོའི་བློན་པོ་དང་ཏེ་བློན་ཆེན་བགྲེསཔ་དང་གཅིག་ཁར་ཡང་ཕྱད་གནང་ནུག། དེ་མ་ཚད་བློན་ཆེན་གྱིས་ལོ་ལྟར་ཨེ་ཤི་ཡ་གི་དབུ་ཁྲིད་པའི་གི་ཞལ་འཛོམས་ཐེངས་11པའི་ནང་སྐུ་ཚབ་ཀར་ཊིས་ཨེསི་ཅན་དང་གཅིག་ཁར་ཡང་གྲོས་བསྡུར་གྱི་ལས་རིམ་ཅིག་ནང་ཡང་ཏེ་གྲལ་ཞུགས་གནང་ཡོདཔ་ཨིན་མས། དེ་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་ཏེ་ལྟ་བཤལ་གོང་འཕེལ་ཚུ་བརྩིས་ཏེ་འབྲུག་པའི་རྒྱལ་ཡོངས་ཀྱི་གཙོ་རིམ་ཚུ་གི་སྐོར་ལས་གྲོས་བསྡུར་གནང་ནུག། BOB Bhutan Women's National League གི་འགྲན་བསྡུར་ནང་ལས་ད་རུང་RTC Women's FC གིས་རྒྱལ་ཁ་ཐོབ་ནུག། ཏེ་ད་རེས་རྩི་རང་ལུ་སྦེ་རྩེད་འགྲན་འབད་བའི་སྐབས་སྡེ་ཚན་འདི་གིས་Highlander Girls FC ཟེར་མི་སྡེ་ཚན་འདི་གོལ་11དང་ཀླད་ཀོར་སྦེ་ཕམ་བཏང་ཡོདཔ་ཨིན་མས། ཏེ་སྡེ་ཚན་འདི་གིས་རྩེད་འགྲན་ཁག་བརྒྱད་ག་རའི་ནང་ལས་ཏེ་རྒྱལ་ཁ་ཐོབ་ནུག། ཏེ་RTC Women's FC གིས་ད་རེས་ཀྱི་འགྲན་བསྡུར་ནང་ལུ་བསྡོམས་ཀྱིས་གོལ་85བཙུགས་ཏེ་ཡོདཔ་ད་དེ་ཡང་ཏེ་སྤྱི་སྙོམས་ལུ་རྩེད་འགྲན་ཚར་རེ་ནང་ལུ་ཏེ་གོལ་10ལྷགཔ་རེ་གིས་རྩིས་ཨིན་མས། རྩེད་འགྲན་འདི་མཇུག་བསྡུ་བའི་ཤུལ་ལུ་རྒྱལ་ཁ་ཐོབ་མི་སྡེ་ཚན་གྱི་འགོ་ཁྲིདཔ་གིས་བསམ་འཆར་ཚུ་བཤད་དེ་ཡོདཔ་ཨིན། རི་ཛལཊ་ཨ་ནི་བཟུམ་འབག་ནིའི་དོན་ལས་ང་བཅས་ར་ང་བཅས་ཀྱི་ཊིམ་གྱི་ཁ་ཐུག་ལས་ཨེ་ཕོརཊ་གནམ་མེད་ས་མེད་ར་བཙུགས་ཡི་ཟེར་ཞུ་ནི་སྦེ་ཨིན། ཊེ་ནིང་འདི་ཚུ་གནམ་མེད་ས་མེད་ར་ལེགས་ཤོམ་སྦེ་འབད་ར་ད་ཕརསཊ་མེཆ་ལིག་སི་ཊཱཊ་འབདཝ་ད་ར་ང་བཅས་ཅེམ་པི་ཡོནསི་འབད་ནི་ཟེར་ཨ་ནི་མོ་ཊིབ་འདི་འབག་སྦེ་ར་འོང་ཡི་ཟེར་ཞུ་ནི་ཨིན་ལགས། གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ལིག་འདི་འགོ་བཙུགསཔ་ད་ར་རྒྱལ་ར་རྒྱལ་ནི་ཟེར་དུས་ཅི་ང་བཅས་ཀྱི་ཊོ་ཕི་འདི་ང་བཅས་ཀྱིས་ར་འབག་ནི་ཟེར་ར་མནོ་སྦེ་ར་འོང་ཡི། ཏེ་ཐོབ་སྦེ་འབདཝ་ད་སེམས་དགའ་ཡི་ཟེར་ར་ཞུ་ནི་ཨིན་ལགས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་གིས་ཧེ་མའི་ཟླཝ་ནང་ས་བརྐོ་མི་འཕྲུལ་ཆས་ཅིག་གིས་ཨམ་སྲུ་ཅིག་དང་མོ་གི་བུམོ་གནས་བཏང་བའི་ཤུལ་ལུ་ཤི་རྐྱེན་བྱུང་མི་གི་གནད་དོན་འདི་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནུག། BOB Bhutan Women's National League གི་འགྲན་བསྡུར་ནང་ལས་ད་རུང་RTC Women's FC གིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་8པའི་ཚེས་16ཆད་པའི་17གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ཏེ་གནངས་ཚེ་རང་ཟླ་8པའི་ཚེས་18གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་ཀླུ་མཆོད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་ཨིན་ཌསི་ཊི་རི་ཡལ་པཱརཀ་ནང་ལུ་KV་66འབད་མི་ཌབ་བཱལ་སར་ཀིཊ་ཊེ་རཱནསི་མི་ཤཱན་ལའིན་དང་GIS གཉིས་བཟོ་སྐྲུན་འབད་ཚར་ཏེ་ཡོད་ཟེར་ཨིན་མས། དེ་འབདཝ་ལས་དེ་ནང་ལུ་སྤྱི་ཟླ་9པའི་སྤྱི་ཚེས་21དང་22ལུ་གློག་ནུས་བླུགས་བཞག་ནི་ཨིནམ་ལས་དེའི་སྐབས་ས་གོ་ནང་ལུ་འབྱོན་ནི་ལས་འཛེམ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་དེ་སྦེ་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་ཨིནམ་ད་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ཁྲོམ་ཁ་ལུ་ཡོད་པའི་ཀ་རྡོར་ཚེམ་ཁང་གིས་གསལ་བསྒྲགས་འབད་མི་ནང་སྒོ་བཙེམ་ཤེས་མི་བུ་གསུམ་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་སྒོ་བཙེམ་ཤེས་མི་ཚུ་གིས་17902175དང་17589943གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་ གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་1775 2368ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལུས་པའི་ས་ལུ་བརྟག་དཔྱད་ཁང་དང་ལས་བྱེདཔ་གི་ཁང་མིག་དེ་ལས་2.0MLD Water Treatment Plant གི་བཟོ་བཀོད་དང་བཙུགས་སྒྲིག་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་སྔོན་འགྲོའི་ཞལ་འཛོམས་འདི་སྤྱི་ཟླ་9པའི་སྤྱི་ཚེས་25ལུ་ཡིག་ཚང་གི་དུས་ཚོད་ཁར་རྫོང་ཁག་ཚོགས་འདུ་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འདི་དང་འདྲཝ་སྦེ་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་7ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིན་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་